ཡ་ལགས་སོ། ད་ཨོཾ་མ་ཎི་པདྨེ་ཧཱུྃ། བདུད་དཔུང་འཇོམས་མཛད་སྨུག་ནག་ཁྲོ་བོའི་སྐུ། ལྟ་བའི་བདུད་འདུལ་བརྟུལ་ཞུགས་སྤྱོད་པ་སྐྱོང་། སྦས་པའི་རྣལ་འབྱོར་འགྲོ་བ་ཡོངས་ཀྱི་མགོན། ཨོ་རྒྱན་ལུང་བསྟན་སྐྱེས་མཆོག་སྤྲུལ་པའི་སྐུ། ཐང་སྟོང་རྒྱལ་པོའི་ཞབས་ལ་གསོལ་བ་འདེབས། སྤྱན་རས་གཟིགས་དབང་གྲུབ་ཆེན་ཆོས་ཀྱི་རྗེ། ཁྱོད་ཀྱི་ཐུགས་རྗེ་སྐྱོ་དུབ་མ་མཆིས་པས། བདག་སོགས་སྐལ་མེད་དུས་མཐར་སྐྱེས་པ་ལ། ཞལ་སྟོན་བྱིན་གྱིས་རློབ་པར་མཛད་དུ་གསོལ། ཟེར་ད་རྗེ་གྲུབ་ཐོབ་རིན་པོ་ཆེ་ལུ་མཆོད་པར་བརྗོད་པའི་གི་ཚིག་གི་མེ་ཏོག་སྙན་དུ་ཐོངས་ཤིག་ན། ད་ནཱ་ལས་མར་ད་ང་བཅས་ར་གྲུབ་ཐོབ་རིན་པོ་ཆེ་གི་རྣམ་ཐར་གྱི་འཕྲོ་མཐུད་དེ་ལས་ཏེ་རྒྱ་ནག་གི་ཡུལ་འདི་ཚུ་ཆ་མཉམ་ར་བསྐོར་ཏེ་མར་ལས་ཡར་སྦེ་ཁམས་ལས་ཡར་སྦེ་བྱོན་ཏེ་སྦེ་ཏེ་རིམ་པ་བཞིན་དུ་སྦེ་ཏེ་སླར་ཡང་ཏེ་གྲུབ་ཐོབ་རིན་པོ་ཆེ་ཕར་ཀོང་པོ་གི་ཁ་ཐུག་ལུ་བྱོན་ནུག་ཟེར་ཞུ་ནི། དེ་ལས་ཀོང་པོ་ལུ་བྱོནམ་ད་ལུ་ཏེ་ཀོང་པོ་རྒྱ་ལ་ཟེར་མི་ནང་ལུ་བྱོནམ་ད་ལུ་ཏེ་ཨ་ནཱ་ལུ་བྲག་ཆོས་འབྱུང་བཟུམ་སྦེ་ཏེ་གྲུ་གསུམ་འབད་མི་ཅིག་གི་དེ་གི་གུ་ལུ་ཏེ་ཆོས་ཀྱི་ཁྲི་གྲུ་གསུམ་ཅིག་བརྩིགས་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་ཨ་ནི་གི་ཁྲི་དེ་གི་སྟེང་ན་ལུ་ཏེ་སྐུ་ལུ་ན་བཟའ་ཟེར་མེད་པར་ཏེ་སྐུ་གཅེར་བུ་སྦེ་ཏེ་རྒྱལ་མཚན་དྲང་པོ་བསྲངས་ཏེ་གི་སྦེ་ཞབས་རྡོ་རྗེ་སྐྱིལ་ཀྲུང་གི་ངང་ལུ་ཏེ་ཕྱག་སྡིགས་མཛུབ་དང་མཉམ་གཞག་འདི་ཚུ་མཛད། དེ་ལས་སྤྱན་ལྟ་སྟངས་སྡང་མིག་བགྲད་དེ་གི་སྦེ་ཏེ་ད་ང་བཅས་ར་བསྟན་པ་ལུ་གནོད་པའི་གི་ལོག་འདྲེན་གདུག་པ་ཅན་ཐམས་ཅད་ཟིལ་གྱིས་གནོན་པ་ཞེས་བྱ་བའི་གི་ཏིང་ངེ་འཛིན་ལུ་ཞག་21་དེ་ཅིག་ཨ་ནཱ་ལུ་ཏེ་བཞུགས་ནུག་ཟེར། ཏེ་བཞུགས་དགོ་མི་འདི་གཙོ་བོ་ར་ཏེ་ད་ཕར་ཀོང་པོ་དང་ཨ་ནི་འདི་ཚུ་ཧ་ལམ་ཧོར་དང་ཐག་ཉེ་སུ་ཅིག་ཨིན་འདུག་མས། ད་ཨ་ནི་ཧོར་གྱི་ཁ་ཐུག་ལུ་ཚུར་ཁྲིག་ཁྲི་ར་ཏེ་བོད་ལུ་ཏེ་བསྟན་པ་ལུ་གནོད་པའི་གི་དགྲ་འདི་ཚུ་བྱུང་སྟེ་གི་སྡོད་དོ་མས། ཨ་ནི་འབད་ནི་འདི་གིས་ཏེ་ད་མཐའ་མི་དབུས་སུ་མི་འོང་བ་སངས་རྒྱས་ཀྱི་བསྟན་པ་ལུ་མ་གནོད་པའི་གི་ཆེད་དུ་ལུ་ཏེ་ཨ་ནི་མཐའ་མི་དབུས་སུ་ཡར་འཛུལ་མ་ཚུགས་པའི་གི་ཏེ་རྟེན་འབྲེལ་མཛད་མཛདཔ་ཨིན་ཟེར། ཏེ་ཨ་ནཱ་ལས་སྦེ་ཏེ་ཕར་ཀོང་པོ་ཆོས་རྒྱལ་ཟེར་མི་ནང་ལུ་ཏེ་བྱོན་མི་གི་སྐབས་དེ་ལུ་ཏེ་དེ་ལས་དེ་ནང་ལུ་བྱ་བྲལ་གསུམ་འབད་མི་ཅིག་ཏེ་ང་བཅས་འབད་བ་ཅིན་ཨ་ནི་སྒོམ་ཆེན་པའི་གི་གཟུགས་སྦེ་བྱ་བྲལ་གྱི་ཚུལ་སྦེ་གསུམ་འབད་མི་ཅིག་བྱུང་ཡི་ཟེར་མས། ཏེ་ཁོང་གསུམ་གྱིས་གྲུབ་ཐོབ་ལུ་ཞུཝ་མས་ཟེར་མས། ཁྱོད་གནས་སྐོར་བ་ཨིན་ན་ཟེར། ཏེ་ཨ་ནི་གི་སྐབས་ལུ་གྲུབ་ཐོབ་རིན་པོ་ཆེ་ར་ཏིང་ངེ་འཛིན་གྱི་ངང་ལུ་སྦེ་ཏེ་ད་ང་བཅས་ར་ངག་སྦེ་བཞུགས་བཞུགསཔ་ཨིན་མས། ངག་བཅད་སྦེ་བཞུགསཔ་ད་ལུ་ཏེ་ད་བྱ་བྲལ་བ་གསུམ་གྱི་ནང་ལས་གཅིག་གིས་སླབ་མས་ཟེར་མས། ཁོ་ཡང་ང་བཅས་བཟུམ་སྦེ་ཏེ་ནཱ་གནས་བརྟན་འབད་བར་འོངམ་འདྲས་མེན་ན་ཟེར། དེ་ལས་བྱ་བྲལ་བ་གཅིག་གིས་སླབ་མས་ཟེར་མས། གནས་བརྟན་འབད་མི་ཟེར་མེན་མས། ཁོ་མ་པ་ར་མི་ལྐུགས་པ་ཅིག་ཨིན་མས་ཟེར། ཏེ་སླབ་སྦེ་ཡར་སོ་ཟེར་མས། དེ་ལས་ཨ་ནི་སྦེ་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཐུགས་ལུ་ཝའེ་ཏེ་རྣལ་འབྱོར་པ་འདི་ཚུ་ཕྱི་ལས་བལྟ་བ་ཅིན་ཏེ་བྱ་བྲལ་གྱི་ཚུལ་སྦེ་ཨིན་མས། ཏེ་གནས་སྐོར་མེན་པ་ཅིན་ད་ནཱ་ལུ་ད་ཨ་ཙི་ཅིག་ང་བཅས་ར་ཨ་ནི་གནས་བརྟན་ཟེར་ཏེ་ལོག་ཟེར་མི་འདི་ཏེ་འབད་བར་འོངམ་འདྲས་ཟེར། ཏེ་ག་དེ་སྦེ་ཨིན་ན། ད་ཁོང་གི་བློ་སླབ་ཐངས་འདི་ལུ་བལྟ་བ་ཅིན་ཨ་ཙི་ཅིག་བློ་མ་བདེཝ་ཅིག་འདུག་ཟེར། ཏེ་གྲུབ་ཐོབ་ཀྱིས་ཐུགས་བཞེད་ཨ་ནེ་སྦེ་གནང་ནུག་པ། ཏེ་མ་པ་གི་ང་བཅས་ར་ཏེ་ད་ཨ་ཕི་ཀོང་པོ་གི་གནས་འདི་ཏེ་གནམ་མེད་ས་མེད་ཀྱི་རྩ་ཆེ་དྲགས། ཏེ་དེ་ནང་ལུ་ཏེ་ད་ཆོས་འབད་བ་ཅིན་ཏེ་གནམ་མེད་ས་མེད་ཀྱི་གྲུབ་མཐའ་ཤིན་ཏུ་ཉེ་དྲགས་ཅིག་ཏེ་འོང་ནི་མས་ཟེར། ཨིན་རུང་ཡང་ད་ཨ་ནི་བཟུམ་ཏེ་མི་ལ་ལུ་ཅིག་ཕྱིའི་ཆོས་པའི་གི་གཟུགས་འབད་ས་ཅིག་རུང་ནང་ཁོག་ནང་ལུ་ད་ཨ་ནི་མ་རུངས་པའི་གི་ད་ལཱ་འདི་ཚུ་བརྩམས་ཏེ་ཨ་ནི་སྦེ་འབདཝ་མས་ཟེར། ཏེ་གྲུབ་ཐོབ་ཀྱིས་གཟིགས་ཁོང་རྒྱབ་ཐལཝ་ད་ལུ་གཟིགསཔ་ད་ལུ་དེ་ནང་ལུ་ཏེ་ཁོང་གིས་ཨ་ནི་ང་བཅས་འབད་བ་ཅིན་མི་ང་བཅས་འཇིག་རྟེན་པའི་ཁ་ལས་སྨནམ་བཙུགས་ཟེར་བཙུགས་ནི་ཡོདཔ་སྨོ། རྩ་བ་འདི་ང་བཅས་ར་ཨ་ནི་ས་ལ་མནན་པ་ཆུ་ལ་གཏད་པ་རླུང་ལ་བསྐུར་བ་ཟེར་ཨ་ནི་ཏེ་ད་མནན་གཏད་འདི་ཚུ་འབད་ནི་གི་ཨིན་མས་པ། ད་ཨ་ནི་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་གཟིགསཔ་ད་ལུ་ཁོང་གིས་མནན་གཏད་འབད་བཞག་ནུག་ཟེར་མས། ག་དེ་སྦེ་འབད་ནུག་ཟེར་བ་ཅིན་ཏེ་ཕར་གཙང་གི་མི་སྦོམ་ཏེ་དེ་ལས་ཡར་ལས་ཕར་གྱི་འགོ་པ་དང་དཔོན་ཨ་ནི་འདི་ཚུ་མི་13་དེ་ཅིག་གིས་དང་དེ་ལས་མི་གཞན་ཏེ་གཅིག་གཉིས་ཅིག་གིས་ཏེ་ཁོ་གི་གཡུས་མིང་ཏེ་དེ་བཟུམ་སྦེ་ལོ་རྟགས་ཨ་ནི་འདི་ཚུ་ཆ་མཉམ་ལིང་ག་སྦེ་བཟོ་སྟེ་གི་སྦེ་ཏེ་དེ་ལས་ཨ་ནཱ་ལུ་ཁོང་གིས་མནན་གཏད་འབད་དེ་བཞག་ནུག་ཟེར་མས་པ། ད་འབདཝ་ད་གྲུབ་ཐོབ་རིན་པོ་ཆེ་གིས་ཏེ་ཐུགས་ལུ་ཏེ་བཞེས་ཅི་ཟེར་མས་མ། ཏེ་དེ་བཟུམ་མའི་གི་ལས་ངན་བསགས་ཏེ་གི་སྦེ་ཏེ་གཞན་གནས་ཨ་ནི་བཟུམ་འདི་ཚུ་འདི་ཏེ་དེ་བཟུམ་མའི་གི་ལས་ངན་པ་འབད་ས་མེན་པས། དམ་པའི་གི་ཆོས་ཚུལ་བཞིན་དུ་སྒྲུབ་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་ག་ཅི་ལོ་སྒྲུབ་ཐབས་ཤིན་ཏུ་ཉེ་བའི་གི་གནས་ཅིག་ཨིན་མས་པ། ཏེ་ང་བཅས་ར་སེམས་ཅན་མི་ཟེར་མི་འདི་གིས་ཏེ་རང་གིས་མི་དོ་བར་ཏེ་གཞན་ལུ་ཡང་ཏེ་དེ་བཟུམ་མའི་གི་ཏེ་རང་འདི་ལུ་ཏེ་རང་གིས་སྦེ་གཞན་ཕུང་ནི་གི་ལཱ་འབད་དེ་གི་སྦེ་ཏེ་དེ་ཚུ་ལུ་སྙིང་རྗེ་ཟེར། ཏེ་ཨ་ནཱ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ཁོང་རྒྱབ་ཐལཝ་ད་ཨ་ནི་མིང་དང་ལིང་ག་འདི་ཚུ་ཁོང་གིས་མར་མནན་བཞག་མི་འདི་ཆ་མཉམ་ར་ཡར་ལུ་བཏོན། དེ་ལས་ཏེ་ད་ཁོང་གིས་ཏེ་ཚེ་ད་རེས་ལུ་ཏེ་ད་ཕར་ལིང་ག་དང་ཨ་ནི་བཙུགས་མི་མི་འདི་ཚུ་ལུ་གནོད། ཚེ་ཕྱི་མ་ལུ་ཁོང་ར་ངན་སོང་ལུ་འགྱོ་ནི་གི་ལཱ་ཅིག་ཨིན་མས་ཟེར། ཏེ་ཐུགས་སྙིང་རྗེ་དྲག་པོ་ཅིག་སྒོམ་སྦེ་སྦེ་ད་ཨ་ནཱ་ལས་གྲུབ་ཐོབ་རིན་པོ་ཆེ་གིས་དེ་སྦེ་མེན་མས་ཟེར། དེ་ལས་གནས་འདི་ནང་ལུ་ཏེ་ད་རྟེན་འབྲེལ་ཅིག་འགྲིག་དགོ་པས་ཟེར། ག་ཅི་གི་རྟེན་འབྲེལ་འགྲིག་ནི་སྨོ་ཟེར་ལོག་ཤུལ་ཤུལ་ལས་ཨ་ནི་བཟུམ་མའི་གི་མནན་གཏད་ཏེ་འབད་མི་ཐོན་པ་ཅིན་ག་ཨིན་ར་མནན་གཏད་འབད་རུང་གནོད་མ་ཚུགས་པའི་གི་ཏེ་ད་རྟེན་འབྲེལ་ཅིག་འགྲིག་དགོ་པས་ཟེར་ཐུགས་བཞེད་གནང་སྟེ་གི་སྦེ་ད་ཨ་ནཱ་ལུ་རྡོ་ཡི་མཆོད་རྟེན་ཅིག་བརྩིགས། ཏེ་བརྟན་བཞུགས་དང་ཆོ་ག་འདི་ཚུ་རབ་གནས་འདི་ཚུ་འབདཝ་ད་ལུ་ཏེ་སྔར་དང་མ་འདྲ་གི་ཏེ་སྤོས་ཀྱི་དྲི་རོལ་མོ་གི་སྒྲ་འདི་ཚུ་བྱུང་སྟེ་ཏེ་ཡར་ལས་མར་ཏེ་ནམ་མཁའ་ལས་མར་ལྷ་ཡི་དབང་པོ་བརྒྱ་བྱིན་ཚངས་པ་དབང་ཕྱུག་འདི་ཚུ་གིས་སྦེ་ཏེ་མཆོད་པ་ཕུལ་གྱི་ཏེ་ཚུལ་དེ་སྦེ་སྟོན་ཡི་ཟེར་མས་པ། ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་ད་ཕྱོགས་ག་ཏེ་ལས་འོང་མི་ཟེར་བ་ཡང་མེད་པར་ཏེ་ད་གྲུབ་ཐོབ་རིན་པོ་ཆེ་ཨ་ནཱ་བཞུགས་བཞུགས་པ་ཀོང་པོ་ཆོས་རྒྱལ་ཟེར་མི་ནང་བཞུགས་བཞུགས་པ་ར་ཨིན་པས། ཏེ་ད་རྣལ་འབྱོར་པ་སྟག་གི་པགས་པའི་གི་སྨད་དཀྲིས་བྱས་པ་ཟེར། ད་མར་འོག་ལས་ཕར་སྟག་གི་པགས་པ་གི་ཏེ་སྨད་དཀྲིས། ཏེ་ཡར་སྐྲ་འདི་ཡར་ཐོད་དུ་བཅིངས། མེ་ཏོག་སྣ་ལྔ་གིས་བརྒྱན་བརྒྱན། ཏེ་ཕྱག་ནང་ལུ་ཏེ་མི་རྐང་གི་གླིང་བུ་དང་ཐོད་པའི་རྔ་ཆུང་འཛིན་པ་ཟེར། ཏེ་ལག་པ་ལུ་ཕྱག་ལུ་ཏེ་ད་ཕྱག་ཡ་གཅིག་གི་ལུ་ཏེ་རྐང་དུང་ཡ་གཅིག་གུ་ལུ་ཏེ་ཐོད་པའི་གི་རྔ་ཆུང་འཛིན་ཏེ་གི་སྦེ་དེ་ལས་ཏེ་བུད་མེད་སྐྱེ་གཟུགས་བཟང་པོ་སྤྱོད་པ་ཁྲོ་ཞིང་གཏུམ་པ་མང་བས། ཏེ་ཁོ་ར་གི་འཁོར་ཡང་ཏེ་ཨ་ནི་རྣལ་འབྱོར་པ་འདི་གི་འཁོར་ལུ་ཡང་ཏེ་ད་བུད་མེད་སྐྱེ་གཟུགས་བཟང་ལ་ཏེ་ཞལ་ཁྲོ་ཞིང་གཏུམ་པ་ཏེ་ངག་འཁྱལ་སྒྲོག་པ་མང་པོ་གིས་དྲག་ཤུལ་གྱི་སྤྱོད་པ་དང་བཅས་པ་གིས་ཏེ་ད་རྣལ་འབྱོར་པ་བུད་མེད་ལེ་ཤ་ཅིག་གིས་བསྐོར་ཏེ་གི་སྦེ་ཏེ་འདུག་ཟེར་མས། ཨ་ནི་གི་ནང་ལས་ཏེ་རྣལ་འབྱོར་པ་འདི་གིས་ཏེ་ག་དེ་སྦེ་གསུངམ་སྨོ་ཟེར་བ་ཅིན། སྣང་སྲིད་ཆོས་ཀྱི་ཕོ་བྲང་ན། རང་ཉིད་གདོད་ནས་སངས་རྒྱས་དངོས། འཁྲུལ་སྣང་རྣམ་རྟོག་ཡེ་ནས་དག། བྱང་ཆུབ་རྟོག་མེད་ཡེ་ཤེས་དང་། ཆོས་སྐུ་མཚན་མའི་སྒྲིབ་གཡོགས་བྲལ། ལོངས་སྤྱོད་རྫོགས་སྐུ་བསམ་སྒྲིབ་བྲལ། སྤྲུལ་སྐུ་འགྲོ་འདུལ་འཛམ་གླིང་རྒྱན། བར་ཆད་རང་གྲོལ་བདུད་བཞི་བཅོམ། གྲུབ་ཐོབ་ང་དང་རྣལ་འབྱོར་ཁྱོད། འཕྲད་པ་དོན་ལྡན་བྱ་ཡི་ཕྱིར། དེ་རིང་ཚོགས་ཀྱི་འཁོར་ལོ་བསྐོར་ཟེར། ད་རྣལ་འབྱོར་པ་འདི་གིས་ཏེ་ད་གཙོ་བོ་ར་གདམས་ངག་བཟུམ་ཅིག་སྦེ་ཏེ་སྣང་སྲིད་ཐམས་ཅད་དམ་པའི་ཆོས་ཀྱི་ཕོ་བྲང་དེ་ནང་ལུ་བཞུགས་མི་འདི་རང་ཉིད་སངས་རྒྱས། ཏེ་རང་གི་སེམས་འདི་གདོད་ནས་སངས་རྒྱས་ཨིན་ཟེར། ཨིན་ས་ཅི་རུང་ཏེ་ད་འཁྲུལ་པའི་གི་དབང་གིས་དེ་ཧ་མ་གོ། དེ་ལྟ་བུའི་གི་འཁྲུལ་པ་འདི་ཏེ་གནས་སུ་དག་པ་ཅིན་ཏེ་བྱང་ཆུབ་ཟེར་རུང་སངས་རྒྱས་ཟེར་རུང་དེ་ར་ར་ཨིན་ཟེར་གྱི་ངོ་སྤྲོད་གནངམ་ད་ཅིག་ཁར་ལུ་ཏེ་ད་རྣལ་འབྱོར་པ་ང་དང་གྲུབ་ཐོབ་པ་ཁྱོད་ཏེ་ད་རེས་མཇལ་ཡི་གི་དགའ་སྟོན་བཟུམ་ཅིག་སྦེ་ཏེ་ཚོགས་ཀྱི་འཁོར་ལོ་བསྐོར་དགོ་ཟེར་གསུངམ་ད་ལུ་ཏེ་དེ་ལས་ཨ་ནེམ་ཅིག་གི་བར་ན་ལུ་རྣལ་འབྱོར་པ་སྟག་ཤམ་ཅན་འདི་གིས་ཏེ་ཕྱག་ལུ་ཡོད་པའི་གི་རྐང་དུང་འདི་ཏེ་ཡར་ཁ་གྱེན་དུ་བསྟན་ཞིནམ་ལས་ཚར་གསུམ་ཏེ་སྐད་ཤུགས་སྦེ་ཕུཝ་ད་ལུ་ཏེ་ཡར་ནམ་མཁའི་མཐོངས་ལས་མར་ལུ་ཏེ་ག་ཅི་ལོ། ཁྲོ་བོ་ཆེ་མཆོག་ཧེ་རུ་ཀ་ཟེར་ང་བཅས་ར་ད་བདེ་ཆེན་བཀའ་བརྒྱད་ཀྱི་ནང་ལས་ཁྲོ་བོ་ཆེ་མཆོག་ཧེ་རུ་ཀ་སྐུ་འདི་བལྟ་བ་ཅིན་ཡུངས་དཀར་གྱི་འབྲུ་བཟུམ་ཅིག་གིས་མིན་ནུག་ཟེར་མས་སྦོམ་ཆུང་འདི། དེ་འབདཝ་ད་ལུ་དབུ་21་ཕྱག་42། ཕྱག་མཚན་འདི་ཚུ་གསལ་ལ་མ་འདྲེས་པ་སྦེ་ཏེ་ཅིག་ཏེ་མདུན་གྱི་ནམ་མཁའ་ལས་མར་བྱོན་འབད་ཞིནམ་ལས་ད་རུང་རྣལ་འབྱོར་པ་སྟག་ཤམ་ཅན་འདི་གིས་ཐོད་རྔ་མར་ས་ལུ་ཕབ་སྟེ་གི་ཐོད་རྔ་ཚར་གསུམ་བརྡུངམ་ཅིག་ག་ཏེ་མེད་པའི་གི་བར་ན་ལས་ཚུར་ཏེ་ད་མི་གི་རོ་ཏེ་བམ་རོ་ཅིག་ད་ཨ་ནི་ཏེ་ཁོང་གི་གདོང་ཁ་ལུ་ཏེ་དེ་སྦེ་ཏེ་འོང་ཡི་ཟེར་མས་པ། ཏེ་བམ་རོ་ཅིག་བྱུང་ནུག། ད་ཨ་ནི་ཏེ་བམ་རོ་འདི་བྱུང་མི་ཞིནམ་ལས་དེ་ལས་རྣལ་འབྱོར་པ་སྟག་ཤམ་ཅན་འདི་གིས་ཨ་ནི་སྦེ་སྤྱན་འབྲུ་ཚུ་སྦེ་འབད་ཞིནམ་ལས་ཏེ་ཁོ་ར་གི་བུད་མེད་འདི་ཚུ་ལུ་ཨ་ནི་སྦེ་གཟིགསཔ་ཅིག་དེ་ལས་བུད་མེད་འདི་ཚུ་གིས་བམ་རོ་འདི་ལུ་ཏེ་ང་བཅས་ར་བསང་སྦྱང་བྱིན་རླབས་འབད་དེ་གི་སྦེ་དེ་ལས་ཏེ་ཚལ་པ་ཚལ་པ་སྦེ་གཏུབ། ཏེ་ཨ་ནི་སྦེ་ང་བཅས་འབད་བ་ཅིན་ཁམ་ཏོག་ཁམ་ཏོག་སྦེ་གཏུབ། དང་པ་ར་ཡར་ཁྲོ་བོ་ཆེ་མཆོག་ཧེ་རུ་ཀ་ལ་སོགས་པའི་གི་ལྷ་ཚོགས་འདི་ཚུ་ལུ་མཆོད། གཉིས་པ་འདི་རྣལ་འབྱོར་པ་སྟག་ཤམ་ཅན་དང་གྲུབ་ཐོབ་རིན་པོ་ཆེ་ལུ་དྲངས། དེ་ཚུ་ཡང་ཏེ་ང་བཅས་ར་གསང་སྔགས་ཀྱི་བརྡ་ཡིག་གི་སྒོ་ནས་སྦེ་ཏེ་ཕྱག་རྒྱ་པད་སྐོར་དང་བཅས་པའི་ད་ཨ་ནི་སྦེ་ཏེ་ཨ་ནི་བམ་རོ་འདི་ལུ་ཚོགས་ཀྱི་འཁོར་ལོ་བསྐོར་ཡི་ཟེར་མས། ད་ཨ་ནི་ཚོགས་ཀྱི་འཁོར་ལོ་འདི་བསྐོར་ཚརཝ་ད་ལུ་ཏེ་རྣལ་འབྱོར་པ་སྟག་ཤམ་ཅན་འདི་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ད་ང་ཁྱོད་ཀྱིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་འདི་ཏེ་ད་ཧཱུྃ་ཆེན་ཀ་ར་ཟེར་ཏེ་ང་བཅས་ར་གསོལ་འདེབས་ལེའུ་བདུན་མའི་ནང་ལུ་གསུངས་ཏེ་ཡོདཔ་སྨོ། བཛྲ་ཧེ་རུ་ཀ་ཡི་དགོངས་པ་ཡིས། ཏེ་སློབ་དཔོན་ཆེན་པོ་ག་ཅི་ལོ་དགའ་རབ་རྡོ་རྗེ་དང་ཧཱུྃ་ཆེན་ཀ་རའི་བར་དུ་བྱིན་བརླབས་ཏེ། འདས་དང་མ་བྱོན་ད་ལྟ་དུས་གསུམ་གྱི། ཐུགས་ཀྱི་བརྒྱུད་པའི་བླ་མ་ལ་གསོལ་བ་འདེབས་ཟེར་ཕར་རྒྱ་གར་གྱི་གྲུབ་ཆེན་རིག་འཛིན་བརྒྱད་ཀྱི་ནང་ཁོངས་ན་ཡོད་མི་འདི་ལུ་ཏེ་སློབ་དཔོན་ཧཱུྃ་ཆེན་ཀ་ར་ཨིན་ཟེར། ཏེ་ད་ང་གྲུབ་ཆེན་ཧཱུྃ་ཆེན་ཀ་ར་དང་སངས་རྒྱས་ཟེར་མི་འདི་དབྱེ་བ་ཐ་དད་ག་ནི་ཡང་མེད། ཏེ་ང་ཞལ་མཇལ་བ་ཅིན་སངས་རྒྱས་མཇལ་མཇལཝ་དང་ཁྱད་པར་མེད། ད་ཨ་ནི་སྦེ་འབདཝ་ད་ལུ་ད་ཁྱོད་ང་དང་གཅིག་ཁར་ད་རིས་ང་དང་གཅིག་ཁར་མཇལ་ཏེ་གི་སྦེ་ཏེ་ད་དོན་ཆེན་པོ་གྲུབ་པར་བྱ་བའི་ཆེད་དུ་ལུ་ཏེ་ད་དམ་ལྡན་རྣལ་འབྱོར་ཕོ་མོ་དང་སྤྲུལ་པའི་ཚོགས་མཆོག་གཉིས་མེད་ཅིག་འཁོར་ཚོགས་འདི་ལ་རོལ་བྱས་པས་ཟེར། དེ་ལས་ཏེ་ཨ་ནི་སྔགས་ཀྱི་བུད་མེད་ཀྱི་ཚོགས་འདི་ལུ་ཏེ་ད་ང་བཅས་ར་དེ་ནང་ལུ་ཚོགས་མི་ཆ་མཉམ་ར་དམ་ཚིག་གཙང་བ་རྣལ་འབྱོར་ཕོ་མོ་སྤྲུལ་པའི་གི་ཁྲོ་ཚོགས་ནམ་མཁའ་ལས་མར་བྱོན་མི་གི་ཧེ་རུ་ཀ་ད་ཨ་ནི་འདི་ཚུ་ཆ་མཉམ་ར་གཉིས་སུ་མེད་པ་ཨིན། ད་ཚོགས་ཀྱི་འཁོར་ལོ་འདི་ལུ་ཁྱོད་ར་གིས་ལོངས་སྤྱོད་ཤིག། ད་ཨ་ནི་ལས་བརྟེན་ཏེ་གིས་ཁྱོད་ཀྱི་ཏེ་སྐྱེ་བ་སྔོན་མ་ཏེ་ལེ་ཤ་དྲན་འོང་ཟེར། ཏེ་གསུངས་ཏེ་ཚོགས་འདི་བཞེས་པའི་སྒོ་ལས་ཏེ་རྣལ་འབྱོར་པ་ད་ཡར་འཁོར་བློན་པོ་འདི་ཚུ་ཏེ་ག་ཅི་ལོ་གཞན་ཡར་ནམ་མཁའ་ལས་མར་བྱོན་མི་གི་ཁྲོ་བོ་ཆེ་མཆོག་ཧེ་རུ་ཀ་འཁོར་གྱི་མཁའ་འགྲོ་མ་འདི་ཚུ་ཆ་མཉམ་ར་ཏེ་རྣལ་འབྱོར་པ་སྟག་ཤམ་ཅན་འདི་ཚུ་ལུ་འདི་ལུ་ཐིམ། ཁྲོ་བོ་དང་དེ་ཚུ་ཡང་ཆ་མཉམ། རྣལ་འབྱོར་པ་སྟག་ཤམ་ཅན་དེ་ཡང་ ཏེ་རང་བཞིན་གྱིས་བར་ན་ལུ་འཇའ་ཡལ་དོ་བཟུམ་སྦེ་ཡར་ཏེ་ཡལ་ཏེ་ཡར་སོ་ཡི་ཟེར་མས་པ། དེ་ལས་གྲུབ་ཐོབ་རིན་པོ་ཆེ་གིས་ཨ་ནི་ཏེ་རྣལ་འབྱོར་པ་འདི་ཚུ་གི་ཚོགས་ཀྱི་འཁོར་ལོ་བསྐོར་ཏེ་གི་སྦེ་ཏེ་གནང་མི་གི་ཏེ་ཚོགས་འདི་ལོངས་སྤྱོད་བཞེས་ཚརཝ་ཅིག་ནི་ཨིན་མས་ཟེར་མས་ཏེ། ཧེ་མ་སྐྱེ་བ་འབུམ་གཅིག་གི་ཧེ་མ་ལས་ཏེ་ད་སྐྱེ་བ་འབུམ་གཅིག་གི་ནང་འཁོད་ནང་གི་ཏེ་དེ་ལས་ང་བཅས་ར་བྱང་ཆུབ་མཆོག་ཏུ་སེམས་བསྐྱེད་ཀྱི་བསྟན་པ་དང་སེམས་ཅན་གྱི་དོན་དག་ལུ་སྨོན་ལམ་བཏབ་བཏབ་འདི་ཚུ་ཏེ་ཧིང་སངས་ས་སྦེ་དྲན་མི་གི་ཁར་ལུ་ཏེ་ད་ང་བཅས་ར་འཇིག་རྟེན་གྱི་ཁམས་ག་ཏེ་ཟེར་མི་ནང་ལུ་སྐྱེ་བ་ག་ཅི་ཟེར་མི་འདི་ལེན་ཡི་ག། ཨ་ནི་སྐྱེ་བ་འདི་ལེན་མི་གི་སྐབས་འདི་ལུ་ང་གིས་ལཱ་ག་ཅི་ཟེར་མི་འདི་འབད་ཡི་ག་ཟེར། ཏེ་དྲན་མི་ཁར་ལུ་ཏེ་ལྷག་པར་དུ་སྐྱེ་བ་འབུམ་གྱི་ཐ་མ་ལུ་ད་རེས་སྙིགས་མ་ལྔ་བདོ་གི་དུས་ཨ་ནེམ་ཅིག་ནང་ལུ་ཏེ་ད་ག་ཅི་ལོ་སེམས་ཅན་གྱི་འགྲོ་དོན་བྱེད་པ་ཏེ་བོད་ལུ་ཐང་སྟོང་རྒྱལ་པོའི་གི་གཟུགས་སུ་སྤྲུལ་ཏེ་གི་བྱོན་པ་ཨིན་པ་སྦེ། དེ་གིས་མ་ཚད་ལྷག་པར་དུ་ཏེ་ད་རེས་བོད་རྒྱལ་ཁབ་ཨ་ནེམ་ཅིག་བཟུམ་ཅིག་ནང་ལུ་ཏེ་མཐའ་འཁོབ་ཏེ་ད་ཨ་ནེམ་ཅིག་ནང་ལུ་ཏེ་ཐང་སྟོང་རྒྱལ་པོའི་གི་གཟུགས་སུ་སྤྲུལ་ཏེ་བྱོན་དགོ་མི་འདི་ཧེ་མ་ཁོ་རའི་གི་གྲུབ་ཐོབ་ཁོ་རའི་གི་སྐུ་ཚེ་ལས་འབད་བརྩི་གི་སྐྱེ་བ་ལྔ་ཡི་གི་ཧེ་མ་ལུ་ཏེ་ད་རྒྱ་གར་གྱི་གྲོང་ཁྱེར་གཟི་ལྡན་ཟེར་མི་ཅིག་ནང་ལུ་ཏེ་ཁོ་རྒྱལ་པོའི་སྲས་ཅིག་གི་སྐྱེ་བ་ལེན་ནུག་ཟེར་མས་པ། གྲུབ་ཐོབ་རིན་པོ་ཆེ་གི་ཐུགས་ལུ་ད་ཨ་ནི་རྣལ་འབྱོར་པ་འདི་གིས་ཚོགས་འདི་བཞེས། ཨ་ནི་ལས་བརྟེན་ཏེ་གི་སྦེ་ཏེ་སྐྱེ་བ་དྲན་ཏེ་གི་འབདཝ་ད་ལུ་སྐྱེ་བ་ཆ་མཉམ་དྲན་མི་གི་ཁ་ལས་ཧིང་སངས་ས་སྦེ་ག་ཅི་དྲན་ཡི་ཟེར་བ་ཅིན་ཏེ་ཁོ་རའི་གི་སྐྱེ་བ་ལྔ་ཡི་གི་ཧེ་མ་ལུ་དེ་ལས་ཏེ་རྒྱ་གར་གྱི་གྲོང་ཁྱེར་གཟི་ལྡན་ཟེར་མི་ནང་ལུ་ཏེ་ད་རྒྱལ་པོ་དགྲ་བཅོམ་བཟང་པོ་ཟེར་མི་ཅིག་དང་བཙུན་མོ་ཏེ་གྲངས་མེད་མཚོ་ཟེར་མི་ཅིག་ཡོད་པས་ཟེར། ད་ཨ་ནི་ཁོང་ཏེ་ད་རྒྱལཔོ་དང་ཏེ་བཙུནམོ་གཉིས་བཙུནམོ་འདི་ལུ་ཏེ་ད་སྤྱིར་བཏང་གི་རྒྱལཔོ་འདི་དང་ཕུ་རྒྱ་གར་ནང་གི་རྒྱལཔོ་འདི་ཚུ་དེ་ལས་ད་གནམ་མེད་ས་མེད་ཀྱི་ཏེ་ད་བཙུནམོ་ལེ་ཤ་བཞེས་ནི་འདུག་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་ཏེ་རྒྱལ་པོ་ག་ཅི་ལོ་དགྲ་བཅོམ་བཟང་པོ་ཟེར་མི་འདི་ལུ་ཏེ་ད་བཙུན་མོ་སྤྱིར་བཏང་གི་བཙུན་མོ་200་དེ་ཅིག་ཡོདཔ་མས། བཙུན་མོ་200་བློན་པོ་60། དེ་ལས་ད་ཁོ་གི་འོག་ལས་ད་རུང་རྒྱལཔོ་ཆུང་ཀུ་རྒྱལ་ཕྲན་ལྔ། དེ་ལས་ཞབས་ལས་ཡར་སྡེ་པའི་གི་ཁོ་རའི་གི་ད་འབངས་མི་སེར་ཟེར་རུང་ཏེ་མི་སེར་འབུམ་ཚོ་གསུམ་དེ་ཅིག། དེ་ལས་རྒྱུ་ནོར་ལོངས་སྤྱོད་གནམ་མེད་ས་མེད་བསམ་གྱིས་མི་ཁྱབ་པ་ཅིག་ཡོད་ཟེར། ཨིན་རུང་ཨ་ནི་རྒྱལ་པོ་ཏེ་ད་དགྲ་བཅོམ་བཟང་པོ་ཟེར་མི་འདི་ལུ་ཏེ་ད་བཙུནམོ་200་ར་ཡོད་དེ་འབད་ས་ཅིག་རུང་ཏེ་སྲས་འཛིན་པའི་གི་ང་བཅས་ར་རྒྱལ་སྲིད་འཛིན་པའི་གི་ཏེ་སྲས་ཅིག་མ་པ་ལས་འཁྲུངས་མ་བཏུབ་པ། ཏེ་རྒྱལ་སྲིད་འཛིན་པའི་གི་སྲས་ཅིག་འཁྲུངས་མ་བཏུབ་པ། དེ་ལས་ཏེ་ཡར་དཀོན་མཆོག་ལུ་མཆོད་པ་ཕུལ། ཡུལ་ལྷ་གཞི་བདག་འདི་ཚུ་ལུ་གཏོར་མ་དང་གསེར་སྐྱེམས་འབད། ཏེ་ད་མི་སེར་འདི་ཚུ་ལུ་ཏེ་མར་ངན་སློང་ལུ་སྦྱིན་པ་བཏང་སྟེ་གི་སྦེ་ཏེ་རྒྱལ་སྲིད་འཛིན་པའི་གི་བུ་ཅིག་ཏེ་ང་ལུ་ཏེ་འོང་བཅུག་ཟེར། ཏེ་ཨ་ནི་སྦེ་གསོལ་བ་བཏབ་ད་ལུ་དེ་ལས་ཏེ་ཟླཝ་གསུམ་དེ་ཅིག་གི་ནང་ལས་རྒྱབ་ཁ་ལས་ད་ཨ་ནི་སྦེ་རིམ་གྲོ་འདི་ཚུ་མ་བཏུབ་བཏུབ་སྦེ་འབད་དེ་འབདཝ་ད་ཏེ་ཟླཝ་གསུམ་དེ་ཅིག་གི་རྒྱབ་ལས་ཏེ་ད་བཙུན་མོ་200་གི་ནང་ལས་ཏེ་ད་དེ་ནང་ལས་ད་ང་བཅས་ར་གཙོ་བོ་འདི་བཙུན་མོ་གཙོ་བོ་ཅིག་འོང་པ། ཏེ་ཨ་ནི་བཙུན་མོ་གཙོ་བོ་འདི་ཏེ་ད་གྲགས་ལྡན་མ་ཟེར་མི་འདི་ཨིན་མས། ཨ་ནི་བཙུན་མོ་གྲགས་ལྡན་མ་ཟེར་མི་འདི་ཏེ་ད་འདི་ལུ་ཏེ་རྒྱལ་པོ་དགྲ་བཅོམ་བཟང་པོ་གིས་རྒྱལ་ས་འཛིན་པའི་གི་ཏེ་རྒྱལ་སྲིད་ཆོས་བཞིན་དུ་སྐྱོང་ནི་གི་ཆེད་དུ་ལུ་ཏེ་ད་སྲས་ཅིག་འཁྲུངས་ནི་གི་ད་བརྡ་མཚོན་ཏེ་དེ་ཚུ་ཁོ་ལུ་རྟགས་མཚན་འདི་ཚུ་བྱུང་སྟེ་གི་སྦེ། དེ་ལས་ཏེ་ཨ་ནི་ད་བཙུནམོ་ཆེ་ཤོས་འདི་ལུ་ར་ཏེ་ང་བཅས་ར་ཏེ་ད་ང་བཅས་འབད་བ་ཅིན་ད་ཨ་ལུ་སྐྱེ་ནི་རྟགས་བཏབ་མི་དེ་ཨིན་མས། ཏེ་ད་ཨ་ལུ་སྐྱེ་ནི་རྟགས་ཤེས་ཏེ་ཏེ་ཆ་མཉམ་ག་ར་འདི་ད་འབདན་ཏེ་ང་བཅས་ལུ་ཏེ་རྒྱལ་སྲིད་འཛིན་པའི་གི་སྲས་ཅིག་ཏེ་དཀོན་མཆོག་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་གནང་ཡི་ཟེར་ཐུགས་དགྱེས་ཏེ། དེ་ལས་ཏེ་བཙུན་མོ་གྲགས་ལྡན་མ་རྒྱལ་པོ་འཁོར་དང་བཅས་པ་འདི་ཚུ་ཏེ་དཀོན་མཆོག་གསུམ་ལུ་ལྟ་བུ་ན་བུ་གསོལཝ་བཏབ། ད་ད་འབདན་ང་བཅས་ཀྱི་ད་བཙུན་མོ་འདི་ལས་བྱོན་མི་གི་འདི་ཏེ་སྲས་ཅིག་བྱོན་བཅུག་ཟེར། སྲས་འདི་ཏེ་ང་བཅས་ཀྱི་ཏེ་རྒྱལ་ཁབ་ལུ་ཕན་ཐོགས་རྒྱལ་སྲིད་ཆོས་བཞིན་དུ་སྐྱོང་ཚུགས་མི་ཅིག་བྱོན་བཅུག་ཟེར། ཏེ་གནམ་མེད་ས་མེད་ཀྱི་རིམ་གྲོ་འདི་ཚུ་ཡར་དཀོན་མཆོག་ལུ་མཆོད་པ་མར་ངན་སློང་ལུ་སྦྱིན་པ་འདི་ཚུ་བཏང་སྟེ་གི་ཏེ་ཟླཝ་10་ཐམ་ད་ལུ་ཏེ་ཨ་ནཱ་ལས་ཏེ་བཙུན་མོ་ཆེ་ཤོས་གྲགས་ལྡན་མ་ལས་ཏེ་སྲས་ག་འཁྲུངས་ནུག་གོ་ཟེར་བ་ཅིན་ཏེ་གནམ་མེད་ས་མེད་ཀྱི་སྲས་མཛེས་ཤིང་ཡིད་དུ་འོང་བ་ཏེ་ད་གཞན་དང་མ་འདྲ་གི་ཏེ་ཁྱད་དུ་འཕགས་པ་ཅིག་འཁྲུངས་ཅི་ཟེར་མས། ད་ཨ་ནཱ་ལས་ཏེ་ད་ང་བཅས་ར་ད་རེས་ནངས་པ་འབད་བ་ཅིན་ཨ་ལུ་སྐྱེས་ཚརཝ་ཅིག་ཏེ་སྐྱེས་ཚེས་ཟེར་བཏགས་ནི་ཡོདཔ་སྨོ། ཨ་ནི་བཟུམ་སྦེ་དང་ཕུ་རྒྱ་གར་ནང་ལུ་ཏེ་རུང་མཚན་མཁན་ཟེར་ད་ཨ་ནི་ཨ་ལུ་གི་ཨ་ནི་སྐྱེས་ཚེས་བཏགས་མི་འདི་ཚུ་ཏེ་རྩིསཔ་འདི་ཚུ་བྲམ་ཟེ་འདི་ཚུ་འབོ་སྟེ་གི་སྦེ་ཏེ་མཚན་མཁན་ལུ་ད་ཁྱོད་ཀྱིས་མཚན་ཅིག་ལེགས་ཤོམ་སྦེ་བཏགས་ཤིག། ད་ང་བཅས་ཀྱི་སྲས་འདི་མ་འོངས་པ་ན་ག་དེ་སྦེ་འབྱུང་ག་ཟེར་ཏེ་རྒྱལ་པོ་གིས་བཀའ་གནང་སྟེ་འབདཝ་ད་ལུ་ཏེ་བྲམ་ཟེ་འདི་གིས་ཞུཝ་མས་ཟེར་མས། ད་ཁྱོད་ཀྱི་རྒྱལ་སྲས་འདི་ཏེ་ད་སྐྱེ་བ་ཧེ་མ་ལེ་ཤ་ཅིག་གི་ཧེ་མ་ལས་ཏེ་བྱང་ཆུབ་མཆོག་ཏུ་སེམས་བསྐྱེད། ཏེ་སེམས་ཅན་གྱི་དོན་ལུ་བརྩོན་ཏེ་གི་སྦེ་ཏེ་འབད་མི་ཅིག་ཨིན་མས། དེ་འབདཝ་ད་ལུ་ཏེ་ད་ཁོ་གིས་རྒྱལ་སྲིད་སྐྱོང་བ་ལས་འདི་ཏེ་ད་དམ་པའི་གི་ཆོས་འབད་བ་ཅིན་ཏེ་སེམས་ཅན་ལུ་ཕན་ཐོགས་ནི་ཨིན་མས་ཟེར། ད་དེ་ལས་ཁོ་གི་གནས་ལུ་ངེས་པ་མེད་པ། ཏེ་ད་ང་བཅས་ར་བྱ་བྲལ་གྱི་སྤྱོད་པ་འབད་ཅི་འབད་དེ་གི་སྦེ་སྤྲོས་མེད་ཀྱི་ངང་ལས་སྦེ་འབད་བ་ཅིན་ཏེ་ད་ རྒྱལ་སྲིད་སྐྱོང་བ་འདི་གིས་མེན་པར་ཞིནམ་ད་ཆོས་ཀྱི་སྒོ་ལས་སྦེ་ཏེ་ཁོ་གིས་ཏེ་སེམས་ཅན་མང་པོ་ཅིག་ལུ་ཕན་ཐོགས་ནི་ཨིན་མས། ཁོ་གཞན་དང་མ་འདྲ་བའི་སྐྱེས་བུ་དམ་པ། ང་བཅས་ར་སྐྱེ་བ་གཅིག་དང་གཉིས་མེན་པར་ཞིནམ་ད་སྐྱེ་བ་ལེ་ཤ་ཅིག་གི་ཧེ་མ་ལས་ཚོགས་བསགས་སྨོན་ལམ་བཏབ། ཏེ་ད་བྱང་ཆུབ་མཆོག་ཏུ་ཐུགས་བསྐྱེད། བྱང་ཆུབ་མཆོག་ཏུ་ཐུགས་བསྐྱེད་ཨ་ནི་སྦེ་འབད་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོ་གནས་ངེས་མེད་བྱ་བྲལ་གྱི་སྤྱོད་པ་སྦེ་ཏེ་སེམས་ཅན་ལུ་ཕན་བཏགས་ནི་མས་ཟེརཝ་ད་ལུ་ཏེ་རྒྱལ་པོ་གིས་ཏེ་བྲམ་ཟེ་མཚན་བཏགས་མི་འདི་ལུ་སླབ་སླབ་ཨིན་པས། ཨ་དེ་སྦེ་མེན། བྲམ་ཟེ་ད་ཁྱོད་ར་ཁོ་ལུ་མཚན་ལེགས་ཤོམ་ཅིག་བཏགས་ཤིག། ཁོ་གནས་ངེས་མེད་བྱ་བྲལ་སྦེ་སྡོད་ནི་གི་དོན་དག་ལུ་སྐྱེ་སྐྱེཝ་མེན། ཁོ་ང་བཅས་ཀྱིས་ཏེ་ང་ལུ་བུ་མེད་པར་ཏེ་དཀོན་མཆོག་ལུ་གསོལཝ་བཏབ། ཏེ་དཀོན་མཆོག་གིས་གནང་གནང་མི་དངོས་གྲུབ་ཨིན། ཏེ་ངེ་གི་ཚབ་མ་འདི་ཁོ་གིས་ད་མ་རྒྱལ་སྲིད་འཛིན་དགོ་པས་ཟེར། ད་ཨ་ནཱ་ལས་ཏེ་བྲམ་ཟེ་འདི་གིས་ཏེ་རྒྱལ་པོ་རྒྱལ་སྲས་འདི་གི་མཚན་ལུ་གྲགས་པ་འོད་ཟེར་ཟེར། ཏེ་མི་ནང་མ་ནི་སྦེ་ག་ཅི་ལོ་མཚན་ཨ་ནི་སྦེ་བཏགས་སྦེ་སྦེ། དེ་ལས་གྲོང་ཁྱེར་གཟི་ལྡན་ཐམས་ཅད་ཆ་མཉམ་ར་ཚོགས། ཏེ་ང་བཅས་ལུ་སྲས་འཁྲུངས་ཡི་ཟེར། ཏེ་སྲས་ཀྱི་འཁྲུངས་སྟོན་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་འབད་འབད་འབད། དེ་ལས་ཏེ་རྒྱལ་པོ་གིས་ཏེ་ད་རིམ་པ་བཞིན་དུ་ཏེ་མར་ལས་ཡང་ང་བཅས་ར་ཏེ་ཕྲང་ཕྲང་རྒྱལ་སྲིད་འཛིན་མི་ཚུགས་པ་ཏེ་ཨིན་མས། ཏེ་ད་ཕོཝ་རྒྱགས་ཏེ་གིས་སྦེ་ཏེ་ད་རྒྱལ་པོའི་གི་སྲས་གྲགས་པ་འོད་ཟེར་འདི་ཏེ་དགུང་ལོ་13་དེ་ཅིག་བཞེསཔ་ད་ལུ་ཏེ་ཡབ་ཀྱིས་གསུངས་གསུངསམ་ཨིན་མས། ད་འབདན་ཏེ་ད་ངེ་གི་བུ་འདི་ད་ལོ་13་ལོན་ཆི་ཡི། ད་མནའམ་བཙུགས་ནི་གི་དུས་ཚོད་གུ་ཕོག་རནམ་ཨིན་པས། ད་ཁྱོད་ཀྱི་མནའམ་འདི་ཏེ་རྒྱལ་པོ་ཀུན་ཏུ་འོད་ཟེར་མི་འདི་གི་སྲསམོ་འདི་ཏེ་ཁྱོད་ཀྱི་མནའམ་སྦེ་ཏེ་ད་བཙུགས། ཏེ་ཁྱེད་གཉིས་གཉེན་རྐྱབ། ཁྲི་མངའ་གསོལ་སྦེ་སྦེ་ཏེ་ང་རྒྱལ་སྲིད་འདི་ཁྱོད་ལུ་སྤྲོད་ནི་ཨིན་ཟེརཝ་ད་ལུ་ད་ཨ་ནཱ་ལས་ཏེ་སྲས་རྒྱལ་པོ་གིས་ཡབ་ཡུམ་གཉིས་ལུ་ཞུ་ཞུཝ་ཨིན་པས། ད་རྒྱལ་སྲིད་ཟེར་མི་འདི་ཏེ་ད་ག་དེམ་ཅིག་ར་ཏེ་ང་བཅས་ར་མི་ཆེ་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ཏེ་འཁོར་བ་ཨིན་མས། སྡུག་བསྔལ་གྱི་རྒྱ་མཚོ་ཨིན་ཟེར། རྒྱལ་པོ་ཟེར་མི་འདི་མི་ཆ་མཉམ་གྱི་སྡུག་བསྔལ་མི་ཕུད་རྡོག་གཅིག་གིས་འབག་དགོ་པས་ཟེར། ཀུན་གྱི་སྡུག་བསྔལ་གཅིག་ཁུར་ཨིན་ཟེར། དེ་བཟུམ་སྦེ་བྲན་གཡོག་ཟེར་བའི་མངའ་ཐང་འདི་ལན་ཆགས་དང་བུ་ལོན་གྱི་འཁོར་ཡུག་ཨིན་ཟེར། དེ་ཚུ་རང་ལུ་བྲན་གཡོག་རྒྱག་རོགས་ག་དེམ་ཅིག་ཡོད་རུང་ཨ་ནི་སྦེ་འབདཝ་ད་ལུ་ཏེ་ད་ཉི་མའི་གི་སྐར་མ་ལས་ཀྱང་དཀོན་པའི་གི་དལ་འབྱོར་གྱི་མི་ལུས་རིན་པོ་ཆེ་འདི་ཐོབ་པའི་གི་སྐབས་དུས་ཡུན་ལོག་ཅི་ལོག་ཅི་མི་ཐོབ་ཟེར། ད་ཨ་ནི་ཐོབ་པའི་གི་སྐབས་ལུ་ལན་གཅིག་རྙེད་པ་རྒྱལ་པོ་གི་སྲས་ཨིན་ཏེ་འབད་ས་ཅིག་རུང་དེ་ལུ་ཧ་ལས་དགོཔ་ག་ནི་མེད་ཟེར། སྐྱེ་བའི་གི་ཐ་མ་འཆི་དགོ་ཟེར། དེ་ལས་བརྟེན་ཏེ་གིས་སྦེ་ང་རྒྱལ་སྲིད་འཛིན་ནི་མེན་པར་ཞིནམ་ད་ད་ཡབ་དང་ཡུམ་ཐུགས་དང་ལྡནམ་ཅིག་ཡོད་པ་ཅིན་ཏེ་ཕྱི་མ་བྱང་ཆུབ་སྒྲུབ་པའི་གི་དོན་དུ་ལུ་ཏེ་ད་ང་དམ་པའི་གི་ཆོས་འབད་ནི་ཡོདཔ་ཅིག་སྦེ་ཏེ་ད་ཨ་ནི་སྦེ་ང་ལུ་སྐྱིད་སྡུག་ཅིག་དེ་སྦེ་གཟིགས་གནང་། ཏེ་ད་རྒྱལ་སྲིད་འདི་ད་ལྟོ་ཡབ་ཁྱོད་ར་གིས་ར་ཏེ་འཛིན་ཏེ་སྡོད་པ་ཅིན་བཏུབ་པས་ཟེར། ཏེ་སྲས་ང་འདི་ཏེ་རྒྱལ་སྲིད་འཛིན་ནི་གི་རེ་བ་ཏེ་བཙུནམོ་བླངས་ཏེ་གིས་སྦེ་ཏེ་ཨ་ནི་སྦེ་ཏེ་འབད་ནི་གི་འདོད་པ་ག་ནི་མེད། ཏེ་ང་ལུ་ཏེ་ད་ཆོས་འབད་ནི་གི་གོ་སྐབས་ཅིག་གནང་ཟེར་ཞུཝ་ད་ལུ་ཏེ་ཡབ་ཡུམ་གཉིས་ལུ་ཕྱག་འཚལ་ཨ་ནི་སྦེ་ཞུཝ་ད་ལུ་དེ་ལས་ཡུམ་གྱིས་གསུངམ་མས་ཟེར་མས། ཝ་ཁྱོད་ག་ཅི་སླབ་སྨོ་ཟེར། ང་བཅས་ཧེ་མ་བུ་མེད་པར་ཏེ་ཁ་སྐོམ་མི་གི་ཆུ་བ་དྲན་ཏེ་གིས་སྦེ་དེ་ལས་ཏེ་ལོངས་སྤྱོད་ཕངས་པ་མེད་པར་ཏེ་ཡར་དཀོན་མཆོག་ལུ་མཆོད་པ་ཕུལ། མར་ངན་འགྲོ་ལུ་སྦྱིན་པ་བཏང་སྟེ་གིས་སྦེ་ཏེ་ད་ཨ་ནེམ་ཅིག་གི་མཐའ་མ་ལུ་ཏེ་ད་ཁོང་ལས་དངོས་གྲུབ་བཟུམ་ཅིག་སྦེ་སྦྱིན་པའི་གི་འབྲས་བུ་བཟུམ་ཅིག་སྦེ་ཏེ་ད་རྒྱལ་སྲིད་འཛིན་པའི་གི་བུ་ཅིག་ཏེ་ཁྱོད་འོང་མི་ཨིན་ཟེར། ད་ཁྱོད་སྐྱེ་བའི་གི་མཐའ་མ་ལས་སོ་སོ་བལྟ་ཞིནམ་ད་ན་ཏེ་ཁྱོད་ཏེ་ཡར་ཏེ་ག་ཅི་ལོ་རྒྱལ་སྲིད་འཛིན་ནི་གི་གདོང་ཁ་གུ་ལྷོདཔ་ད་ལུ་ཆོས་འབད་བར་འགྱོ་ནི་ཟེར་མི་གི་བློ་འདི་མ་སླབ་ཟེར་ཨིན་མས། ད་ཨ་ནི་སྦེ་ཡུམ་གྱིས་གནང་བ་བྱིན་མ་བཏུབ་པས། དེ་ལས་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་དེ་བ་འདི་སྐད་མ་རྐྱབ་པར་ཞིནམ་ད་ཏེ་འབངས་མི་སེར་འདི་ཚུ་གིས་གོ་རུང་སེམས་མི་དགའ། འོག་ལུ་གི་བློན་པོ་འདི་ཚུ་གིས་གོ་རུང་ཁོང་ཡང་སེམས་མི་དགའ། ད་དེ་བ་འདི་ཏེ་ད་མནའ་མ་བླངས། ཏེ་ད་ང་བཅས་ར་རྒྱལ་སྲིད་འཛིན་ནི་གི་གྲ་སྒྲིག་འབད་ཟེར། དེ་བཟུམ་དམ་པའི་གི་ཆོས་འབད་ནི་གི་མནོ་བསམ་མ་བཏང་ཟེར། ད་ཨ་ནི་སྦེ་ཏེ་ཡུམ་གྱིས་ཨ་ནི་སྦེ་གསུངས། དེ་ལས་ཏེ་བློན་པོ་དང་རྒྱལ་ཕྲན་གཞན་འདི་ཚུ་གིས་ཏེ་སྲས་ལུ་ཞུ་ཞུཝ་ཨིན་མས། ཏེ་ཁྱོད་ག་ཅི་གསུངམ་ཟེར། ཡབ་དང་ཡུམ་ཟེར་མི་འདི་ང་བཅས་ར་ཏེ་ད་དཀོན་མཆོག་གསུམ་དང་ཅོག་ར་འཐད་ཟེར། ཨ་ནི་སྦེ་ཡབ་དང་ཡུམ་གྱི་བཀའ་བཅག་སྟེ་གིས་སྦེ་ཁྱོད་ཆོས་འབདཝ་འདྲཝ་ཅིག་འབད་བ་ཅིན་ཁྱོད་ལམ་དུ་མི་འགྱོ་ཟེར། ད་ཁྱོད་ཡབ་དང་ཡུམ་གྱིས་ཁྱོད་རྒྱལ་སྲིད་འཛིན་ནི་གི་དོན་དག་ལུ་ཏེ་ཐུགས་གཏད་དེ་གིས་སྦེ་ཨིན་པས། ཁྱོད་དེ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་དེ་ལས་ཏེ་ད་ནཱ་ང་བཅས་ར་རྒྱལཔོ་ལུ་ཡོད་རུང་མེད་རུང་སྲས་གཅིག་གིས་མིན་ནུག། ཁྱོད་ར་ཨིན་མས་ཟེར། ད་སྲས་གཞན་ཅིག་ཡོད་པ་ཅིན་འདི་ད་སྲས་གཞན་གྱིས་འབད་ད་རུང་བཏུབ་པས། ཏེ་ཡོད་རུང་མེད་རུང་ཁྱོད་གཅིག་ར་ཨིན་མས་ཟེར། ཏེ་ཁྱོད་གཅིགཔོ་འདི་གིས་ཡབ་ཡུམ་གྱི་བཀའ་ལུ་ཡང་མ་ཉན། ང་བཅས་ར་འབངས་མི་སེར་གྱི་སྐྱིད་སྡུག་ལུ་ཡང་བདེ་སྡུག་ལུ་ཡང་མ་བལྟ་བར་ཞིནམ་ད་ཏེ་ད་འབངས་འདི་ཚུ་ཡང་ཡིད་ཆེས། ད་ཨ་ནི་སྦེ་འབད་སྦེ་ཆོས་འབད་བ་ཅིན་སེམས་ཅན་ཡིད་ཆེས་པའི་གི་རྣམ་སྨིན་འདི་གིས་ཏེ་དམ་པའི་གི་ཆོས་ལམ་དུ་མི་འགྲོ་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ནཱ་གི་ཏེ་ད་གྲོང་ཁྱེར་གཟི་ལྡན་ཟེར་མི་གི་རྒྱལ་ཁབ་འདི་ནང་ལུ་ད་བློ་གཏད་ས་ཏེ་ད་སྲས་ཁྱོད་གཅིག་གིས་མེན་ཟེར། ཁྱོད་ཀྱིས་དེ་སྦེ་ཞུ་ད་པ་ཅིན་ཏེ་ང་བཅས་ར་མི་ཆ་མཉམ་ར་སེམས་ཤི་འོང་ཟེར། ཡབ་དང་ཡུམ་རྐྱངམ་གཅིག་གིས་མིན་འདུག། མི་ཆ་མཉམ་སེམས་ཤི་བ་ཅིན་ཏེ་ཁྱོད་ཀྱིས་ལཱ་ཆོས་མི་དགོ་ག་ཅི་ར་འབད་རུང་བྱ་བ་ལམ་ལུ་མི་འགྱོ་ཟེར། ཏེ་དེ་བ་འདི་ད་རེས་ཀྱི་སྐྱེ་བ་འདི་ལུ་སྐྱེ་བ་ད་རེས་རྐྱངམ་ཅིག་གིས་མི་རྫོགས་པས་ཟེར། རྒྱལ་སྲིད་འདི་བཟུང་། ཡབ་དང་ཡུམ་གྱི་བཀའ་མ་བཅག། མི་ཚེ་གི་སྐྱིད་སྡུག་བལྟ། ད་སྐུ་ཚེ་འདི་གི་ཕྱི་མ་ལུ་འབད་བ་ཅིན་ཏེ་བསྟན་པ་དང་སེམས་ཅན་གྱི་དོན་དག་ལུ་ཏེ་འགྲོ་དོན་འབད་ནི་གི་སྨོན་ལམ་བཏབ་ནི་མས་མེན་ན་ཟེར། ཏེ་རོགས་བློན་པོ་ཨ་ནི་གནམ་མེད་ས་མེད་ཐབས་ལ་མཁས་པ་འདི་ཚུ་གིས་ཏེ་ཨ་ནི་སྦེ་ཞུཝ་ད་ལུ་བློན་པོ་དང་རྒྱལ་ཕྲན་འདི་ཚུ་གིས་ཏེ་ཨ་ནི་སྦེ་ལོག་ཅི་ལོག་ཅི་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་སྲས་ཀྱི་དགོངས་པ་ལུ་ཡང་ཏེ་ད་ཨིན་མས། ཁོང་རྣམས་འདི་ཚུ་གིས་སླབ་མི་འདི་བདེན་མས། ཡབ་ཡུམ་གྱི་ཏེ་ཞབས་ཏོག་འབད་མི་ཟེར་རུང་བློ་གཏད་ས་ཟེར་རུང་ང་གཅིག་གིས་མིན་ནུག། ད་ང་གིས་ཆོས་འབད་ཡི་ཟེར་ཏེ་ཡབ་ཡུམ་གྱི་ཁ་ལུ་མ་ཉན་པ་ཅིན་ཏེ་ཡབ་དང་ཡུམ་ཟེར་མི་འདི་ང་བཅས་ར་དཀོན་མཆོག་དང་ཁྱད་པར་ག་ནི་ཡང་མེད། ཏེ་ཡབ་ཡུམ་གྱི་བཀའ་བཅག་སྟེ་ཏེ་ང་ལུ་གནམ་མེད་ས་མེད་ཀྱི་རྣམ་སྨིན་ཅིག་འོང་ནི་མས་མནོ། ད་ཨ་ནི་ལས་འབད་ཏེ་ཁོ་གིས་ཨ་བཏུབ་བཏུབ། ད་ཁྱེད་ཀྱིས་སླབ་དོ་བཟུམ་སྦེ་འབད་ནི་རམ། ཏེ་ད་ཡབ་དང་ཡུམ་གྱི་བཀའ་ཡང་བཅག་ས་མེད། ཁྱེད་ཀྱིས་བསད་མི་བསད་ས་མེད་ཟེར། ཏེ་འབངས་འཁོར་རྣམས་ཏེ་རེ་ཐག་ཆད་པའི་གི་ཏེ་སྒྲིབ་པ་འདི་ཚུ་ང་ལུ་འོང་ནི་མས་ཟེར་ཏེ་ཨ་ནི་སྦེ་ཐུགས་བཞེད་གནང་སྟེ་སྦེ་ཏེ་ད་བཏུབ་ཟེར། ཏེ་ད་ལན་གྱི་ད་རེས་ཀྱི་སྐྱེ་བ་འདི་ལུ་ཏེ་ང་གིས་ཡབ་ཡུམ་གྱི་བཀའ་ལུ་ཉན་ཏེ་གི་སྦེ་ཏེ་རྒྱལ་ས་བཟུང་། དེ་ལས་འབངས་འདི་ཚུ་གིས་ཏེ་ཁྱེད་ར་གི་འདོད་པ་བཟུམ་སྦེ་ང་གིས་ཏེ་རྒྱལཔོ་འབད་གེ་ཟེར། ཏེ་རྒྱལ་སྲིད་འདི་ཆོས་བཞིན་དུ་སྐྱོང་། དེ་ལས་ཏེ་ད་ང་ལུ་ཏེ་རྒྱལ་སྲིད་འདི་སྐྱོང་མི་སྐབས་ལུ་གོ་སྐབས་འདི་ག་ཅི་དགོ་ཟེར་བ་ཅིན་ང་ར་གིས་མནོ་མི་འདི་འབད་དགོ་ཟེར། ང་ར་གིས་མནོ་མི་འདི་འབད་དགོ་ཟེརཝ་ད་འབད་ནི་འདི་ག་ཅི་སྨོ་ཟེར་བ་ཅིན་ལོངས་སྤྱོད་འདི་ཚུ་དོན་དག་ག་ནི་མེད་པའི་གི་ཏེ་བྱེད་མི་ས་ལས་ཕར་བྱེད་མེད་པའི་གི་པར་ཊི་བྱེད་མེད་པའི་གི་ཨ་ནི་བཟུམ་མའི་གི་སྟོན་མོ་མེན་པར་ཞིནམ་ད་ཏེ་ཡར་དཀོན་མཆོག་ལུ་མཆོད་པ་ཕུལ། མར་ངན་སློང་ལུ་སྦྱིན་པ་བཏང་སྟེ་གི་སྦེ་ཏེ་དགེ་བའི་གི་ཕྱོགས་སུ་ལུ་སྦྱར། ཏེ་སྨོན་ལམ་རྣམ་པར་དག་པའི་གི་མཚམས་སྦྱར་ཏེ་གི་སྦེ་ཏེ་འབད་ནི་ཨིན་ཟེར་གསུངས་སྦེ་སྦེ། དེ་ལས་ཏེ་ཡབ་དང་ཡུམ་བློན་པོ་འདི་ཚུ་རྒྱལ་ཕྲན་འདི་ཚུ་དགའ་ར་འདི་ཨ་ད་ཁྱོད་ར་ར་རྒྱལ་སྲིད་འཛིན། ཏེ་དེ་སྦེ་འབད་བ་ཅིན་འདི་ཏེ་རྒྱལཔོ་ཁྱོད་ར་མས། ཁྱོད་ར་གི་ཐུགས་དེ་ལྟར་དུ་སྦེ་མཛད་ནི་རམ་ཟེར། ད་ཨ་ནི་སྦེ་དེ་ལས་ཏེ་རྒྱལ་སྲིད་འདི་ལུ་བཙུན་མོ་ཡང་བསུ། ཏེ་དེ་ལས་རྒྱལ་པོ་དེ་ལས་ཀུན་ཏུ་འོད་ཟེར་མི་འདི་གི་སྲསམོ་མཆོད་རྟེན་མཛེས་མ་ཟེར་མི་འདི་དེ་ལས་ཏེ་རྒྱལ་སྲིད་འདི་གི་ཏེ་ང་བཅས་ར་བཙུནམོ་སྦེ་བླངས། དེ་ལས་ཏེ་ཁོང་རྒྱལ་ས་བཟུང་། ཏེ་དེ་ལས་ང་བཅས་ཀྱི་ཏེ་ད་རྒྱ་གར་གྱི་གྲོང་ཁྱེར་གཟི་ལྡན་ཟེར་མི་འདི་གི་ཏེ་དེ་ནང་ལུ་གནམ་མེད་ས་མེད་ཀྱི་དར་ཞིང་རྒྱས་ཏེ་ཏེ་ད་སྡོད་སྡོདཔ་ཨིན་པས། ཏེ་ད་གཟི་ལྡན་ཆོས་ཀྱི་འཁོར་ལོ་ཆོས་ཀྱི་འཁོར་ལོ་བྱ་ཡི་མཆོད་རྟེན་ད་དེ་ནང་ལུ་ད་ཁོ་རྒྱལཔོ་སྦེ་ཏེ་བཞུགས་པའི་གི་སྐབས་ལུ་དེ་ལས་ཏེ་ང་བཅས་ར་གྲྭ་ས་གི་སྡེ་ཏེ་ད་ང་བཅས་ར་རབ་བྱུང་ངུར་སྨྲིག་གི་སྡེ་དེ་བཟུམ་སྦེ་གོས་དཀར་ལྕང་ལོ་གི་སྡེ་ཏེ་ད་དེ་ཚུ་མ་བཏུབ་བཏུབ་སྦེ་ཏེ་བཙུགས། དེ་ལས་ཏེ་འོད་གསལ་བདེ་ཆེན་གླིང་ཟེར་མི་གི་སྒྲུབ་སྡེ། དེ་ལས་སྐུ་གསུང་ཐུགས་ཀྱི་རྟེན་གྲངས་མེད་པ་བཞེངས། ཏེ་རྒྱལ་བ་དེ་ཚུ་གི་མཐུ་ལས་བྱུང་སྟེ་གི་སྦེ་ཏེ་རྒྱལ་པོ་གྲགས་པ་འོད་ཟེར་གྱི་མངའ་ཞབས་ནང་ཡོད་པའི་གི་ཏེ་ད་ཁོ་ར་རྒྱལཔོ་སྦེ་བཞུགས་པའི་གི་སྐབས་འདི་ལུ་ཏེ་སངས་རྒྱས་ཀྱི་བསྟན་པ་ལུ་གནམ་མེད་ས་མེད་ཐེག། ཏེ་དགེ་བ་དཔག་ཏུ་མེད་པ་འབད་ཡི་གི་ཏེ་ཐུགས་རྗེ་དང་བྱིན་རླབས་འདི་གིས་སྦེ་ཏེ་ད་རྒྱལ་པོ་གྲགས་པ་འོད་ཟེར་གྱི་ཏེ་འབངས་འཁོར་དེ་གི་རྒྱལ་ཁབ་གཟི་ལྡན་ནང་ཡོད་མི་ཆ་མཉམ་ནང་ལུ་ཏེ་ང་བཅས་ར་ཏེ་འཁྲུག་རྩོད་ལོ་འཕྲོག་བཅོམ་ལོ་ཟེར་ཨ་ནི་བཟུམ་ཏེ་ལྟས་ངན་པ་དང་བཀྲ་མི་ཤིས་པ་ཟེར་མི་གི་མིང་ག་ནི་མེད་པ་ལྟ་བུ་ན་བུ་ཏེ་ང་བཅས་ར་ཏེ་ད་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། འབངས་རྣམས་བདེ་སྐྱིད་ཀྱི་ངང་ལུ་ཏེ་ད་ནད་ཡམས་ལྟས་ངན་ལ་སོགས་པ་ག་ནི་མེད་པ་ཏེ་ལྟ་བུ་ན་བུ་འབྱོར་པ་དང་ལྡན་ཏེ་གི་སྦེ་ཏེ་གྲོང་ཁྱེར་གཟི་ལྡན་ཟེར་མི་འདི་ཏེ་ང་བཅས་ར་མི་ཡུལ་ནང་གི་ལྷ་ཡུལ་བཟུམ་ཅིག་སྦེ་ཝའི་ག་གིས་ཏེ་སྨོན་ལམ་བཏབ་ས་བཟུམ་ཅིག་སྦེ་འགྱོ་འགྱོཝ་ཨིན་ཟེར་མས། ད་ཨ་ནི་ནམ་ཅིག་གི་ཚེ་ནང་ལུ་དེ་ལས་ད་རྒྱལ་པོ་གྲགས་པ་འོད་ཟེར་ཡབ་ཡུམ་གཉིས་ཏེ་ཁོ་ར་གི་བཙུན་མོ་བློན་པོ་རྒྱལ་ཕྲན་འབངས་འདི་ཚུ་དང་བཅས་པ་སྦེ་ཆ་མཉམ་གྱིས་ཏེ་ད་མཆོད་པའི་གི་ཡོ་བྱད་ཏེ་མཆོད་པ་ཕུལ་ནི་གི་ད་ཡོ་བྱད་བསམ་གྱིས་མི་ཁྱབ་པ་ཅིག་འབད་དེ་གི་སྦེ་ཏེ་ང་བཅས་ར་བསྐལ་བཟང་རྫོགས་པའི་སངས་རྒྱས་1000ཏེ་སངས་རྒྱས་པའི་གི་གནས་ཏེ་རྡོ་རྗེ་གདན་མ་ཧཱ་བོ་དྷི་གི་དྲུང་ལུ་ཏེ་སྨོན་ལམ་བཏབ་པར་བྱོན་བྱོནམ་ཨིན་པས། ད་ཨ་ནཱ་ལུ་ཏེ་སྨོན་ལམ་བཏབ་པར་བྱོན་མི་གི་སྐབས་དེ་ལུ་ཏེ་རྟེན་མ་ཧཱ་བོ་དྷི་ཟེར་མི་འདི་ད་རེས་མར་ཡོད་པའི་གི་སྟོན་པ་འདི་སྨོ། ཨ་ནི་གི་དྲུང་དུ་ལུ་ད་མཆོད་པ་དཔག་ཏུ་མེད་པ་ཅིག་ཕུལ་ཏེ་གི་སྦེ་དེ་ལས་ཏེ་དེ་ནང་ལུ་བཞུགས་མི་གི་དགེ་འདུན་པ་1200དེ་ཅིག་ལུ་ཏེ་ཞབས་ཏོག་བསྙེན་བཀུར་འདི་ཚུ་མ་བཏུབ་བཏུབ་སྦེ་ཞུ། ཏེ་རྒྱལ་པོ་འོད་ཟེར་གྱིས་ཏེ་ཕྱག་འཚལ། ཏེ་སྟོན་པ་བཅོམ་ལྡན་འདས་ཏེ་མ་ཧཱ་བོ་དྷི་གི་སྐུ་མདུན་ལུ་ཡང་གསེར་གྱི་མཎྜལ་གུ་ལུ་ཏེ་གསེར་གྱི་མེ་ཏོག་གི་ཚོམ་བུ་བཀལ། རིན་པོ་ཆེ་སྣ་བདུན་གྱི་བཀོད་པ་དང་བཅས་པ་སྦེ་ཏེ་ད་ཕྱག་ལུ་བཞེས། ཏེ་པུས་མོ་ས་ཁར་བཙུགས་ཞིནམ་ལས་ཏེ་སྨོན་ལམ་ག་དེ་སྦེ་བཏབ་ཅི་ཟེར་བ་ཅིན་སྨོན་ལམ་འདི་ད་ཨ་ནི་སྦེ་བཏབ་བཏབཔ་ཨིན་མས། ད་ལྟ་དུས་གསུམ་གྱི་བསྟན་པ་འདི་ལུ་གཤེགས་ཤིང་བཞུགས་པའི་གི་དུས་གསུམ་མཁྱེན་པ་རྣམས། བདག་རྒྱལ་པོ་གྲགས་པ་འོད་ཟེར་ཡབ་ཡུམ་འཁོར་དང་བཅས་པ་རྣམས་བདག་ལ་འཁོར་དང་བཅས་པ་རྣམས་ལ་དགོངས་སུ་གསོལ་ཟེར། ད་དང་པ་ར་ཡང་སྙན་གསན་ཕབ་དགོ་པ་འདི་སྨོ། ཏེ་ད་ང་བཅས་ར་དུས་གསུམ་གཤེགས་པའི་རྒྱལ་བ་ཐམས་ཅད་དང་ཟེར་ང་བཅས་ར་བཟང་པོ་སྤྱོད་པའི་གི་སྨོན་ལམ་ནང་ལུ་གསུངས་དོ་བཟུམ་སྦེ་མས། ཏེ་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། ཟེར་ད་ཨ་ནི་སྦེ་གསོལ་བ་བཏབ་དོ་བཟུམ་སྦེ་ར་ཏེ་ད་དུས་གསུམ་དུ་གཤེགས་ཤིང་བཞུགས་པའི་གི་སྟོན་པ་བདེ་བར་གཤེགས་པ་རྣམས་དུས་གསུམ་མཁྱེན་པ་འདི་ཚུ་ཏེ་ད་ལྟོ་ནཱ་ལས་ཡར་ བདག་རྒྱལ་པོ་གྲགས་པ་འོད་ཟེར་དང་ངེ་གི་ཡབ་དང་ཡུམ་ཏེ་འཁོར་བློན་པོ་རྒྱལ་ཕྲན་འབངས་དང་བཅས་པ་ནཱ་ལུ་འོང་མི་འདི་ཚུ་ཆ་མཉམ་ལུ་ཏེ་ཁྱེད་ཀྱིས་གསན་གནང་ཟེར། ད་བདག་གིས་ཏེ་ཚེ་ད་རེས་ནང་ལུ་མི་ལུས་རིན་པོ་ཆེ་ཐོབ་སྟེ་འབད་ས་ཅིག་རུང་ཡང་ད་གཙོ་བོ་འདི་ཏེ་ང་བཅས་ར་ཡབ་དང་ཡུམ་གྱི་བཀའ་ཚད་མ་བཟུང་སྟེ་གི་སྦེ་ཏེ་ད་རྒྱལ་སྲིད་བཟུང་དགོཔ་ཐོན་སོ་ཡི་ཟེར། ཨིན་ཏེ་འབད་ས་ཅིག་རུང་ང་གིས་ཏེ་ད་རྒྱལ་སྲིད་འདི་འཛིན་མི་གི་སྐབས་ལུ་རྒྱལ་བའི་སྐུ་གསུང་ཐུགས་ཀྱི་རྟེན་ལེ་ཤ་ཅིག་བཞེངས། མཆོད་པ་ཕུལ། ཏེ་དེ་བཟུམ་སྦེ་བཤད་གྲྭ་སྒྲུབ་གྲྭ་དགེ་འདུན་གྱི་སྡེ་ལེ་ཤ་ཅིག་བཙུགས། རྒྱལ་སྲིད་ཆོས་བཞིན་དུ་བསྐྱངས། ད་ཨ་ནི་སྦེ་ཏེ་ད་ང་བཅས་ར་དགེ་འདུན་གྱི་སྡེ་ཏེ་ད་གོས་དཀར་ལྕང་ལོ་གི་སྡེ་དང་རབ་བྱུང་ངུར་སྨྲིག་གི་སྡེ་རྣམ་པ་གཉིས་གཙུག་ཏུ་བཀུར་ཏེ་གི་སྦེ་ཏེ་ད་ལྟ་བུ་ན་བུ་ཁོང་ལུ་ཏེ་མཆོད་པ་ཕུལ་བའི་གི་མཐུ་དང་བྱིན་རླབས་ལུ་བརྟེན་ཏེ་གི་སྦེ་ཏེ་ནཱ་ལས་ཕར་ཏེ་ཇི་སྲིད་འཁོར་བ་མ་སྟོངས་ཀྱི་བར་དུ་ལུ་ད་ང་བདག་གི་རིགས་གཟུགས་རྣམ་པར་དག་པ་འབྱོར་ལྡན་དུ་སྐྱེ་བར་ཤོག་ཅིག་ཟེར། དེ་ལས་ཕོ་ལུས་ཐོབ་ཞིནམ་ལས་སྐྱེས་པ་ཕོ་ལུས་ཐོབ། དམ་པའི་ཆོས་དང་མཇལ་ཞིནམ་ལས་ཏེ་བློ་ཤེས་རབ་དང་ལྡན། ཏེ་ད་ཨ་ནི་ང་བཅས་ལུ་རིགས་བཟང་བློ་གསལ་ངག་གི་མོས་པ་དང་ཟེར། རིགས་བཟང་ཞིང་བློ་གསལ་ཡིད་ཀྱི་རིགས་སུ་སྐྱེས་ཏེ་གི་སྦེ་ད་ཨ་ནི་སྦེ་ཐོབ་བཅུག་ཟེར། དེ་གིས་མ་དོ་བར་སངས་རྒྱས་ཀྱི་ཆོས་སྤྱི་དང་ལྷག་པར་དུ་ཏེ་ང་བཅས་ར་གསང་སྔགས་གསར་རྙིང་ཐམས་ཅད་ཀྱི་དབང་དང་གདམས་པ་མ་ལུས་པ་ཀུན་ཏེ་བདག་གིས་ཐོབ་ཞིནམ་ལས་དེ་དག་ཐམས་ཅད་ཉམས་སུ་ལེན་ཏེ་གི་སྦེ་ཏེ་ཉམས་རྟོགས་དང་ལྡན་པར་ཤོག་ཅིག་ཟེར། དེ་བཟུམ་སྦེ་ལུང་སྡེ་སྣོད་གསུམ་གྱི་ཏེ་ད་བསྟན་པའི་གི་ཆོས་འདི་ཚུ་ལས་ཏེ་གཞུང་ལུགས་བཀའ་དང་བསྟན་བཅོས་ཇི་སྙེད་ཅིག་ཡོད་པ་དེ་དག་ཐམས་ཅད་ཏེ་བདག་གིས་ཚིག་དོན་མ་ལུས་པ་ཁོང་དུ་ཆུད་པར་ཤོག་ཅིག་ཟེར། བདག་གིས་ཁོང་དུ་ཆུད་པའི་གི་ཚིག་དོན་དེ་རང་ཙམ་ཅིག་ལས་མེན་པར་ཞིནམ་ད་གཞན་ལུ་ཡང་ཏེ་ང་གིས་རིམ་པ་བཞིན་དུ་སྦེ་སྟོན་ནུས་པར་ཤོག་ཅིག་ཟེར། བདག་གཞན་གྱི་ག་ཅི་ལོ་མགོ་ཡི་ཐོད་བཞིན་དུ་འཁོར་བར་གྱུར་ཅིག་ཟེར། ད་ནཱ་ལས་ཕར་ང་ངེ་གི་སྐྱེ་བ་ག་ཅི་ར་ལེན་ཏེ་འབད་ས་ཅིག་རུང་སེམས་ཅན་ཐམས་ཅད་ཀྱི་ཏེ་ད་མགོ་ཡི་ཐོད་བཟུམ་སྦེ་འཁོར་བཅུག་ཟེར། བདག་ནམ་མཁའ་ལྟར་ཕྱོགས་ཀུན་ཏུ་ཁྱབ་པར་གྱུར་ཅིག་ཟེར། བདག་ཉི་ཟླ་ལྟར་དུས་ཀུན་ཏུ་གསལ་བར་གྱུར་ཅིག་ཟེར། བདག་ནོར་བུ་རིན་པོ་ཆེ་ལྟར་དུ་ཀུན་གྱིས་མཆོད་པར་གྱུར་ཅིག་ཟེར། འཁོར་ལོས་སྒྱུར་རྒྱལ་ལྟ་བུ་བདག་གི་དབང་དུ་ཐམས་ཅད་འདུས་པར་གྱུར་ཅིག་ཟེར། རང་སེམས་ཀྱི་གནས་ལུགས་རྣམ་དག་རྟོགས་པར་གྱུར་ཅིག་ཟེར། ལུས་ཀྱི་རྐྱེན་ཐེག་སྟེ་གི་སྦེ་འཇའ་ལུས་གྲུབ་པར་གྱུར་ཅིག་ཟེར། འགྲོ་བ་ཡོངས་ལུ་ཐར་པའི་གི་ལམ་སྟོན་པར་ཤོག་ཅིག་ཟེར། དེ་ལས་ངེས་མེད་ཀྱི་ཚེ་ལུ་རང་དབང་ཐོབ་པར་ཤོག་ཅིག་ཟེར། ཤ་ཁྲག་གི་ལུས་ལུ་སྤྲུལ་བསྒྱུར་ནུས་པར་ཤོག་ཅིག་ཟེར། འཛམ་གླིང་ཀུན་ཏུ་ཕྲིན་ལས་དར་བར་ཤོག་ཅིག་ཟེར། འཁོར་དང་སློབ་མ་གྲངས་མེད་འདུ་བར་ཤོག་ཅིག་ཟེར། འདུས་པའི་གི་འཁོར་རྣམས་ཀྱང་བདག་གི་བཀའ་བཞིན་དུ་འགྲུབ་པར་ཤོག་ཅིག་ཟེར། ཨ་ནི་སྨོན་ལམ་འདི་ཨ་ནི་སྦེ་བཏབ་བཏབཔ་ཨིན་པས། ད་རྡོ་རྗེ་གདན་ད་ཁོ་ར་རྒྱལ་པོའི་གི་ད་རྒྱལ་སྲིད་སྐྱོང་སྟེ་གི་སྦེ་ཏེ་བཞུགས་པའི་གི་སྐབས་ལུ། ད་ཨ་ནི་སྦེ་སྨོན་ལམ་དེ་ལྟ་བུ་བཏབ་པ་ལས་བརྟེན་ཏེ་གི་སྦེ་ད་ཨ་ནི་ནང་ལུ་ཁོ་རའི་གི་འཁོར་དུ་ཡོད་པའི་གི་ཡབ་དང་ཡུམ་གྱིས་གཙོས་པའི་གི་བློན་པོ་རྒྱལ་ཕྲན་འབངས་དང་བཅས་པ་གིས་ཏེ་སྨོན་ལམ་གྱི་མཐུན་འགྱུར། དེ་ལས་ཡ་ད་ད་རེས་ཀྱི་སྨོན་ལམ་འདི་ཏེ་ང་བཅས་ཀྱི་རྒྱལ་པོ་གིས་ག་བཏབ་དོ་བཟུམ་སྦེ་དེ་དེ་བཞིན་དུ་གྲུབ་པར་གྱུར་ཅིག་ཟེར་ཏེ་བཏབ་པའི་གི་ཏེ་ད་བྱས་པའི་གི་སྨོན་ལམ་སྟོབས་པོ་ཆེ་གི་མཐུ་ལས་ཏེ་ད་ཨ་ནི་དེ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ད་སྐྱེ་བ་བཞེས་པའི་སྐབས་ལུ་ཨ་ནི་རྒྱལ་པོའི་གི་སྲས་དང་ཨ་ནི་འདི་ཚུ་ལུ་མ་ལེན་མི་ཟེར་མས་པ། ང་བཅས་ར་སྤྱིར་བཏང་གི་ཏེ་རིགས་བཟང་ཞིང་འབྱོར་པ་དང་ལྡན་པའི་གི་རིགས་སུ་སྐྱེས་ཏེ་འབད་ས་ཅིག་རུང་རྒྱལ་སྲིད་ཀྱི་བྱ་བ་འདི་ཨ་ནཱ་ལས་ཏེ་ད་རྒྱལ་སྲིད་ཀྱི་བྱ་བ་འདི་གིས་དམ་པའི་གི་ཆོས་འབད་ནི་གི་བར་ཆད་ཨིན་མས་ཟེར། ད་ཨ་ནི་སྨོན་ལམ་བཏབ་པ་ལས་བརྟེན་ཏེ་གི་སྦེ་ཏེ་ད་སྐུ་ཚེ་འདི་ལུ་ད་ཏེ་ཧེ་མ་རྒྱལ་པོ་གྲགས་པ་བཟང་སྐྱོང་གི་སྐབས་ལུ་ཏེ་ད་སྨོན་ལམ་བཏབ་པའི་གི་མཐུ་འདི་གིས་སྦེ་ཏེ་སྐྱེ་བ་ད་རེས་ལུ་གྲུབ་ཐོབ་ཐང་སྟོང་རྒྱལ་པོའི་གི་སྐྱེ་བ་ལེནམ་ད་ལུ་ད་ཨ་ནི་འདི་ཚུ་ཏེ་ང་བཅས་ར་ཆོས་མདོ་རྒྱུད་ཆ་མཉམ་ལུ་ཐོགས་པ་མེད་པ། ལུས་སྤྲུལ་བསྒྱུར་སྟོན་ཚུགས་པ། འབྱུང་བ་ལུ་རང་དབང་ཐོབ་པ། རྒྱལ་བའི་སྐུ་གསུང་ཐུགས་ཀྱི་རྟེན་ནི་བཞེངས་པ་ལུ་ཏེ་མཐུ་སྟོབས་ནུས་པ་འགྲན་ཟླ་དང་བྲལ་བ། ད་ཨ་ནི་སྦེ་འོང་མི་འདི་དེ་གི་སྨོན་ལམ་གྱི་མཐུ་ཨིན་པས་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་ད་རྟེན་བཟང་པོ་གི་སྐུ་མདུན་ལུ་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་མི་ག་ཡང་མིན་ནུག། སྨོན་ལམ་རྣམ་པར་དག་པའི་མཚམས་སྦྱར་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་ཟེར། ག་དེམ་ཅིག་སྨོན་ལམ་རྒྱ་ཆེ་བ་ཅིན་ཨ་ནེམ་ཅིག་མ་འོངས་པ་ནང་ལུ་ང་བཅས་ར་གདུལ་བྱ་ཞིང་ཁམས་ཏེ་མཛད་པ་འཕྲིན་ལས་འདི་ཚུ་རྒྱ་ཆེ་སྟེ་གི་སྦེ་ཏེ་སངས་རྒྱས་ཀྱི་ཞིང་རྒྱ་ཆེ་ཆུང་དང་མཛད་པ་རྒྱ་ཆེ་ཆུང་གདུལ་བྱ་རྒྱ་ཆེ་ཆུང་དེ་ཁོང་ར་ཏེ་ད་བྱང་ཆུབ་ཀྱི་ལམ་ལུ་སྤྱོད་པ་སྤྱོད་པའི་གི་སྐབས་སུ་ཁོང་རའི་གི་ཐུགས་ཀྱི་སྨོན་ལམ་རྒྱ་ཆེ་ཆུང་ལས་བརྟེན་ཏེ་གི་བྱུངམ་ཨིན་པས། ཨ་ནི་བཟུམ་སྦེ་ར་ང་བཅས་ར་ད་རེས་ཨའུ་ད་དེ་བཟུམ་ག་ཏེ་གྲུབ་ནི་མེད་པའི་གི་སྨོན་ལམ་ནི་ཚུ་བཏབ་སྟེ་གི་སྦེ་ཟེར་མེན་པར་ཞིནམ་ད་ཚེ་ད་རེས་ཀྱི་སྐྱེ་བ་འདི་ལུ་ང་བཅས་ཀྱིས་ཏེ་སྨོན་ལམ་བཏབ་ཚད་ཅིག་འདི་གྲུབ་ཡང་མི་ཚུགས་ཨིན་མས། ཨིན་ཏེ་འབད་དེ་འབད་ས་ཅིག་རུང་ད་རེས་རྟེན་ཁྱད་པར་ཅན་ད་ཨ་ནི་བཟུམ་ཏེ་རྡོ་རྗེ་གདན་ཨ་ནི་འདི་ཚུ་ནང་ལུ་འགྱོ་བའི་གི་གནས་སྐབས་ནང་ལུ་ད་སྨོན་ལམ་རྒྱ་ཆུང་ཀུ་སྦེ་ད་ང་ཚེ་རིང་བཅུག། ནད་མེད་བཅུག། ངེ་གི་བུ་གཞི་འདི་ཚུ་དཀའ་ལས་ཁག་མ་བཅུག། འུ་སྡུག་མ་བཅུག་ཟེར་བའི་གི་སྨོན་ལམ་ཨ་ནེམ་ཏེ་ད་ཕྲང་ཕྲང་ཕྲེང་ཕྲེང་འདི་ཚུ་འདི་ང་བཅས་ར་ཨ་ནི་འཇིག་རྟེན་པའི་གི་ལྷ་བཙན་རྒྱལཔོ་ཨ་ནི་འདི་ཚུ་ས་བདག་ཀླུ་གཉན་འདི་ཚུ་མཆོདཔ་ད་འབད་བ་ཅིན་ཏེ་སྨོན་ལམ་ཨ་ནི་སྦེ་བཏབ་ནི་མས་སྨོ། ང་ཚེ་རིང་བཅུག། ནད་མེད་བཅུག། ངེ་བུ་གཞི་འདི་ཚུ་དར་ཞིང་རྒྱས་བཅུག་ཟེར། ད་རྟེན་བཟང་པོ་ཁྱད་པར་ཅན་འདི་ཚུ་གི་སྐུ་མདུན་ལུ་སྨོན་ལམ་བཏབ་པའི་སྐབས་སུ་ལུ་སེམས་ཅན་ཐམས་ཅད་ཀྱི་དོན་དག་ལུ་ཏེ་སྨོན་ལམ་རྒྱ་ཆེ་ས་ལས་བཏབ་སྟེ་གི་སྔོན་གྱི་བདེ་བར་གཤེགས་པ་བདག་ཅག་གི་སྟོན་པ་ཤཱཀྱ་ཐུབ་པ་རྗེ་བཙུན་འཇམ་དཔལ་དབྱངས་འཕགས་མཆོག་ཀུན་ཏུ་བཟང་པོ་ འཕགས་པ་སྤྱན་རས་གཟིགས་ལ་སོགས་པ་གིས་བསྟན་པ་དང་སེམས་ཅན་གྱི་དོན་དག་ལུ་སྨོན་ལམ་ག་དེ་སྦེ་ཐུགས་སྨོན་གནང་བཞག་ནུག། ཨ་ནི་གི་རྗེས་སུ་ལུ་ང་གིས་ཁོང་གིས་ག་བཏབ་པའི་གི་སྨོན་ལམ་འདི་རང་གིས་བཏབ་མ་ཤེས་ཏེ་འབད་ས་ཅིག་རུང་ཨིན་མས། ཏེ་ད་ཁོང་གི་སྨོན་ལམ་འདི་ཇི་ལྟ་བ་བཞིན་དུ་སྦེ་ཏེ་ང་ཡང་དེ་ལྟ་བུར་གྲུབ་བཅུག་ཟེར་གི་ཏེ་སྨོན་ལམ་རྣམ་པར་དག་པའི་མཚམས་སྦྱར་དགོཔ་འདི་ཏེ་ང་བཅས་ར་གནས་རེ་བསྐོར་རྟེན་རེ་མཇལ་བའི་སྐབས་སུ་ལས་ཁག་ཆེ་ཤོས་འདི་ཨ་ནི་ཨིན་མས་ཟེར་ཞུ་ནི། ཨ་ནི་སྦེ་ཏེ་ད་ལུང་བསྟན་འདི་ཚུ་དེ་བཟུམ་སྦེ་ཏེ་སྐྱེ་བ་སྔ་མ་དྲན། ལྷག་པར་དུ་ཏེ་སྐྱེ་བ་ལྔ་ཡི་གི་ཧེ་མ་ལུ་ཏེ་ད་རྒྱལ་པོའི་གི་སྐྱེ་བ་བཞེས་ཏེ་གི་སྦེ་ཏེ་ད་བྱང་ཆུབ་མཆོག་ཏུ་ཐུགས་བསྐྱེད་སྨོན་ལམ་རྣམ་པར་དག་པ་གི་མཚམས་སྦྱར་ཡི་གི་འདི་ཚུ་ག་ར་གཟིགས་སྦེ་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཁྲ་ཡུལ་ཟེར་མི་ནང་ལུ་བྱོན་བྱོནམ་ཨིན་པས། ཁྲ་ཡུལ་དུ་ལུ་བྱོནམ་ད་ལུ་ཏེ་ཁྲ་ཡུལ་གྱི་མི་འདི་ཚུ་གིས་ཞུཝ་མས་ཟེར་མས། ཁྲ་མི་འདི་ཚུ་གིས་ད་གྲུབ་ཐོབ་རིན་པོ་ཆེ་ལུ་ཏེ་ད་ཁྱོད་ལྟ་བུ་ན་བུ་ཏེ་ད་འཛམ་བུ་གླིང་བསྐོར་ཏེ་བཞུགས་མི་ཨིན་པས། ཨ་ནི་འབདཝ་ད་ལུ་སྟོད་གངས་དཀར་གྱི་ཏི་སེ་བར་གྱི་ལ་ཕྱི་ཆུ་བ་ད་དེ་བཟུམ་སྦེ་སྨད་ཀྱི་ཙཱ་རི་རྣམས་ནང་ལུ་རྟེན་རང་བྱོན་ཏེ་ག་དེ་སྦེ་ར་འདུག། གནས་བྱིན་རླབས་ཅན་ག་དེ་སྦེ་ར་འདུག་ཟེར། ཏེ་ད་ཨ་ནི་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་གནས་ཀྱི་བཤད་པ་འདི་ག་དེ་སྦེ་གསུངས་ཡི་ཟེར་བ་ཅིན་ཡར་སྟོད་ནང་ལུ་ཏེ་གངས་དཀར་ཏི་སེ་འདུག་ཟེར། སྨད་ནང་ལུ་ཏེ་རྒྱ་ལ་གངས་ས་ཟེར་མི་འདི་འདུག་ཟེར། བར་ན་ལུ་ལ་ཕྱི་ཆུ་བ་ཟེར། ལ་ཕྱི་ཆུ་བ་ཟེར་མི་འདི་ང་བཅས་རྗེ་བཙུན་མི་ལ་ཏེ་ཡུན་རིངམོ་སྦེ་བཞུགས་པའི་གི་སྒྲུབ་ཕུག་ཅིག་མས་པ། ད་ཨ་ནི་འདི་ཚུ་ཚད་མེད་པ་ཅིག་འདུག་ཟེར། ཡོད་པའི་གི་ནང་ལས་ཐམས་ཅད་ལས་ཁྱད་དུ་འཕགས་པ་འདི་ཏེ་ང་བཅས་ལྷོ་ཕྱོགས་དཔལ་གྱི་ཙཱ་རི་ཏྲ་ཟེར་མི་འདི་ཨིན་པས་ཟེར། ད་ལྷོ་ཕྱོགས་དཔལ་གྱི་ཙཱ་རི་ཏྲ་ལས་ཁྱད་དུ་འཕགས་པ་འདི་ཏེ་ཙཱ་རི་གསར་མ་ཏེ་རྩ་ཁོང་ཟེར་མི་འདི་ཨིན་པས་ཟེར། གྲུབ་ཐོབ་ཁོ་ར་གིས་ཏེ་ཞལ་ཁ་ཅིག་ལུ་སྒོ་ཕྱེ་མི་གི་གནས་རྩ་ཁོང་ཙཱ་རི་གསར་མ་འདི། ད་ཨ་ནི་ལུ་ཕྱི་ནང་གསང་བ་སྦེ་ད་ཨ་ནི་སྦེ་འདུག་ཟེར། རྩ་ཁོང་གི་གནས་འདི་ལུ། ད་རྩ་ཁོང་གི་གནས་འདི་ལུ་ཕྱི་ནང་གསང་བ་སྦེ་ཡོད་པའི་གི་ནང་ལས་ད་ཕྱི་གི་སྒོ་ལུ་སྐོར་ལས་བཤད་པ་ཅིན་ཏེ་ཕྱི་སྐོར་འདི་ཁ་ཤར་ཁ་ཐུག་ལུ་འབད་བ་ཅིན་ཏེ་ཡུལ་རྩ་ནང་ལུ་གུ་རུ་གི་སྒྲུབ་ཕུག་དང་ཞབས་རྗེས་འདུག་ཟེར། ལྷོ་ཁ་ཐུག་ལུ་འབད་བ་ཅིན་གློག་དང་མུན་པ་གཉིས་ཀྱི་ས་མཚམས་མས་པ་སྨོ། གློག་པ་དང་མུན་པ། ད་ཨ་ནི་གཉིས་ཀྱི་ས་མཚམས་ནང་ལུ་དེ་ལས་ལུང་རིགས་ཟན་པ་ཟེར་ལུང་དང་ང་བཅས་ཨ་ནི་ལ་དང་ལུང་གནམ་མེད་ས་མེད་ཨ་ནི་ཛ་དྲག་སྦེ་ཡོད་པའི་གི་ནང་ལུ་ཏེ་ཤེལ་ལས་གྲུབ་པའི་གི་མཆོད་རྟེན་རང་བྱུང་24འདུག་ཟེར། དེ་ལས་ནུབ་ཕྱོགས་ཀྱི་ཁ་ཐུག་འབད་བ་ཅིན་ཆུ་དཀརཔོ་ཏེ་ཨ་ནི་སྦེ་དར་དཀར་རྐྱང་རྐྱངམ་འདྲཝ་སྦེ་འདུག། ཨ་ནི་གི་ནང་ལུ་ཏེ་ད་ཆུ་ཡར་ནང་མར་ཨ་ནི་སྦེ་དར་དཀར་རྐྱང་རྐྱངམ་བཟུམ་སྦེ་ཡོད་མི་འདི་གི་ནང་ན་ལུ་ཏེ་ཚེ་ཆུ་དངུལ་གྱི་བུམ་པ་གང་འདུག་ཟེར། དེ་ལས་བྱང་གི་ཁ་ཐུག་ལུ་འབད་བ་ཅིན་བྱང་ཕྱོགས་སྦས་ཡུལ་ཟེར་མི་ནང་ལུ་ཆུ་བྱང་དུ་རྒྱུག་པ་སྦེ་འདུག་ཟེར། ཨ་ནཱ་ལུ་ཏེ་ད་དེ་གི་ནང་ཁུག་ནང་ལུ་དེ་ལས་མུ་ཏིག་གི་ཕྲེང་བ་ཏེ་ད་ཕྱི་ལས་མར་འབདཝ་ད་ཨ་ནི་སྦེ་ཆུ་སྦེ་ཡི། ད་ཨ་ནི་གི་ནང་ཁུག་ནང་འཛུལ་བ་ཅིན་དེ་ལས་ནང་ཁུག་ནང་ལུ་ཏེ་ཨ་ནི་སྦེ་ཀཝ་དང་དུང་བཟུམ་སྦེ་འབད་ཞིནམ་ལས་ཆ་མཉམ་ར་མུ་ཏིག་གི་ཏེ་རང་བཞིན་སྦེ་འདུག་ཟེར། ཨ་ནཱ་ལུ་ཏེ་ད་ཆུ་གཞན་དང་གཅིག་ཁར་ཏེ་ད་སླ་བསྲེ་སྟེ་གི་སྦེ་ཏེ་ད་ཡོད་པའི་གི་མཚམས་ནང་ལུ་ཏེ་བྲག་ཆོས་འབྱུང་གྲུ་གསུམ་ཅིག་ཏེ་འདུག་ཟེར། བྲག་ཆོས་འབྱུང་གྲུ་གསུམ་དེ་གི་ནང་ན་ལུ་ཏེ་ནོར་བུ་དབུལ་བ་ཟེར་བ་ཅིག་འདུག་ཟེར། དེ་གིས་མ་དོ་བར་ཏེ་མཁའ་འགྲོ་གི་ཕྱག་མཚན་དེ་བཟུམ་སྦེ་མཁའ་འགྲོ་གི་ད་ང་བཅས་ར་ཡི་གུ་གི་ད་མཁའ་འགྲོ་གི་བརྡ་ཡིག་ད་ཨ་ནི་འདི་ཚུ་མཁའ་འགྲོ་གི་སྐུ་གཟུགས་ལུ་ཡོད་པའི་གི་ད་མཚན་མ་འདི་ཚུ་རང་བྱོན་ལེ་ཤ་ཅིག་འདུག་ཟེར། ཆོས་སྐྱོང་ཞིང་སྐྱོང་ལས་མཁན་གྱི་སྐུ་ལེ་ཤ་ཅིག་ཏེ་རང་བྱོན་སྦེ་འདུག་ཟེར། ཏེ་ད་ཚེ་བློས་བཏང་གི་ཆོས་བྱེད་པའི་གི་གནས་ཏེ་དེ་ནང་ལུ་སྒྲུབ་ཁང་སྒྲུབ་ཆུ་ཞབས་རྗེས་ལེ་ཤ་འདུག་ཟེར། ད་ནི་ང་བཅས་རྩ་ཁོང་གི་གནས་འདི་ཕྱི་ཁ་ལས་ཕྱི་སྐོར་སྦེ་བསྐོར་བ་ཅིན་ཞིབ་ཞིབ་སྦེ་ཏེ་བསྐོར་བ་ཅིན་ཏེ་ད་ལོ་བདུན་དེ་ཅིག་འགོར་ནི་ཨིན་པས། ད་དེ་གི་ཕྱི་གི་གནས་མས། ད་དེ་ལས་བར་སྐོར་རྩ་ཁོང་གི་གནས་ཀྱི་བར་སྐོར་འདི་འབད་བ་ཅིན་ཏེ་བར་སྐོར་ནང་ལུ་མཚོ་བཞི་འདུག་ཟེར། མཚོ་རེ་རེ་གི་ནང་ལུ་རྒྱུད་སྡེ་བཞི་གི་དཀྱིལ་འཁོར་ཆ་ཚང་འདུག་ཟེར། དེ་ལས་འབྱུང་བཞི་གི་ནད་སེལ་བའི་གི་སྨན་ཆུ་འདུག་ཟེར། ནད་རིགས་360སེལ་ཚུགས་པའི་གི་སྨན་ཆུ་འདུག་ཟེར། བཅུད་ལེན་བྱས་ཏེ་གི་སྦེ་ང་བཅས་ཀྱིས་དེ་ཟ་བ་ཅིན་ཏེ་ལུས་ཀྱི་བཀྲག་མདངས་དང་གཟི་བརྗིད་སྐྱེ་ཚུགས་པའི་གི་སྨན་སྔོ་སྣ་སྔོ་སྨན་གྱི་རིགས་མ་འདྲཝ་10འདུག་ཟེར། དེ་ལས་སྔོ་སྨན་གྱི་རིགས་གཟུགས་ཁ་ལུ་རྐྱངམ་གཅིག་ཏེ་ང་བཅས་ར་མཚོན་ཆ་འདི་ཚུ་ཐོབ་པའི་གི་ཐུབ་པའི་གི་ཏེ་ང་བཅས་འབད་བ་ཅིན་མཚོན་ཐུབ་ཟེར་སླབ་མི་འདི་མས། ཏེ་སྔོ་སྨན་གྱི་རིགས་མ་འདྲཝ་གསུམ་འདུག་ཟེར། ད་ཨ་ནི་ཏེ་ད་བར་ན་ཁོ་གི་ཏེ་ད་རྩ་ཁོང་གི་གནས་བར་སྐོར་འདི་བསྐོར་བ་ཅིན་ཞིབ་པ་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་ཏེ་ཞིབ་པ་སྦེ་བསྐོར་ཟེར་བའི་སྐབས་སུ་ལུ་ང་བཅས་ར་ཨ་ནི་འབདཝ་གནས་འདི་མཇལ་མཇལཝ་ཅིག་དེ་ནང་ལུ་ཏེ་ད་ཕྱག་ཕོ་ཅིག་ཅིག་འཚལ་ད་རུང་ལོག་འགྱོ་བས་མེན་པ་ཅིན་གནས་ཞིབ་པ་སྦེ་བསྐོར་བ་ཅིན་གནས་འབྲེལ་འབདཝ་ཟེར། གནས་རེ་རེ་ནང་ལུ་ཏེ་ང་བཅས་ར་ད་ཡུན་རིངམོ་ཅིག་ཟླཝ་ཏེ་ཐུང་མ་ཅིག་ཧབ་ཏ་ དེ་ལས་ཐོན་པ་ཅིན་ཏེ་ཞག་གསུམ་དེ་ཅིག་གནས་རེ་རེ་ནང་ལུ་སྡོད། སྒྲུབ་པ་རྐྱབ། དེ་ནང་ལུ་ད་རང་རང་སོ་སོ་གི་ཡི་དམ་གྱི་ལྷ་གནས་ག་ཅི་གི་གནས་ཨིན་ས་ཅི་རུང་ད་གུ་རུ་རིན་པོ་ཆེ་གི་གནས་ཨིན་མས་ཟེར་བ་ཅིན་གུ་རུ་རིན་པོ་ཆེ་ལུ་མཆོད་པ་ཕུལ། ཚོགས་ཀྱི་འཁོར་ལོ་བསྐོར། རྡོ་རྗེ་ཕག་མོ་གི་གནས་ཨིན་མས་ཟེར་བ་ཅིན་རྡོ་རྗེ་ཕག་མོ་གི་ཚོགས་མཆོད་འདི་ཚུ་བསྐོར། ཏེ་བདེ་མཆོག་གི་གནས་ཨིན་མས་ཟེར་བ་ཅིན་བདེ་མཆོག་གི་གནས་འདི་ཚུ་ཨ་ནི་འབད་བ་ཅིན་གནས་བཞི་པར་བསྐོར་ཟེར་མི་འདི་ཨ་ནི། ད་རེས་ནངས་པ་ང་བཅས་ར་གིས་གནས་བསྐོར་ཡི་ཟེརཝ་ད་ལུ་དེ་ལས་ཏེ་གཅིག་གིས་གཅིག་བདའ་རྒྱུག་རྒྱུག་ས་རྐྱབ། དེ་ལས་ཏེ་གནས་ཡར་ནང་འཁོད་ནང་ལྷོདཔ་ལས་གནས་འདི་ག་ཨིན་ན་ར་མ་ཤེསཔ་ལས་དེ་ནང་འཛུལ་བར་ན་འཛུལ་ལོང་མེད། ཐོན་མི་བར་ན་ཐོན་ལོང་མེད་པར་རྒྱུག་རྒྱུག་ས་རྐྱབ་པ་ཅིན་འདི་ཏེ་ད་ག་ཅི་ལོ་ལོ་བདུན་མི་འགོར་འོང་མས། ཨ་ནི་བཞི་པ་སྦེ་བསྐོར་བ་ཅིན་ཕྱི་སྐོར་གྱི་གནས་འདི་ལུ་ལོ་བདུན་འགོར་འོང་ཟེར་མི་འདི་ཨ་ནི། གནས་རེ་རེ་ནང་ལུ་ད་གནས་མ་འདྲཝ་ག་དེམ་ཅིག་འདུག་ཕྱི་གི་གོ། ཨ་ནི་གནས་རེ་རེ་ནང་ལུ་སྒྲུབ་པ་ཏེ་ང་བཅས་ར་ཏེ་ད་ཟླཝ་ཞག་ཧབ་ཏ་སྦེ་ཏེ་རྐྱབ་ཅི་རྐྱབ་ཅི་སྦེ་གནས་འདི་འབད་འབད་འབད་གནས་ཀྱི་བྱིན་རླབས་འདི་ཚུ་རྒྱུད་ལུ་ཞུགས་ཅི་ཞུགས་ཅི་སྦེ་ཏེ་འགྱོ་བ་ཅིན་ཏེ་ཕྱི་སྐོར་ལུ་ལོ་བདུན་བར་སྐོར་ལུ་ཟླཝ་བདུན་འགོར་འོང་ཟེར་མི་འདི་ཨ་ནི་མས། ཏེ་གཞན་འདི་ཏེ་ལྟ་བ་ཏེ་རྩ་ཁོང་ཟེར་མི་གནས་འདི་ཏེ་ཕར་ལྷོ་ཕྱོགས་ཙཱ་རི་ཏྲ་ཡི་གི་ཁ་ཐུག་མས། ཏེ་ད་ཙཱ་རི་རོང་སྐོར་ཟེར་མི་འདི་དང་ཕུ་ཙཱ་རི་རོང་སྐོར་ཟེར་མི་འདི་རྐྱབ་པ་ཅིན་ལོ་སྦེ་འགོར་ཡི་གི་ལོ་རྒྱུས་འདུག་སྨོ། ད་ཨ་ནི་འབདཝ་ད་ལུ་ཏེ་ད་རྩ་ཁོང་ཟེར་མི་འདི་སྦོམ་ཤོས་ནི་ཅིག་ར་མི་འོང་པ་ཏེ། ཏེ་ལོ་བདུན་ག་དེ་སྦེ་འགོར་ནི་ན་མནོ་སྟེ་གི་མནོ་བསམ་བཏང་ནི་གི་ཉེན་ཁ་འདུག་པ། ཨ་ནི་ལོ་བདུན་འགོར་མི་འདི་ཨ་ནི་མས། ཏེ་བར་སྐོར་ལུ་འབད་བ་ཅིན་ཟླཝ་བདུན། ད་དེ་ལས་ནང་སྐོར་གྱི་ཕུག་ནང་འབད་བ་ཅིན་ཏེ་རྒྱལ་བ་རིགས་ལྔ་རང་བྱོན་འདུག་ཟེར་ཨིན་མས། ད་ཨ་ནི་བྲག་གི་བར་ན་ལུ་ཏེ་བཀྲ་ཤིས་པའི་གི་རྟགས་བརྒྱད་འདི་ཚུ་རང་བྱོན། དེ་ལས་བྲག་གི་མར་རྩ་བ་འདི་ཏེ་མེ་ཏོག་པདྨ་འདབ་མ་བརྒྱད་པ་སྦེ། ཏེ་བྲག་གི་ལྟེ་བ་ནང་ལུ་ས་རུད་ཆོས་འབྱུང་གྲུ་གསུམ་འདུག་ཟེར། ད་ཨ་ནི་གི་ལྟེ་བ་ལུ་ཏེ་གྲུབ་ཐོབ་རིན་པོ་ཆེ་གིས་གཙུག་ལག་ཁང་བཞེངས་ཏེ་གི་ཡོད་དོ་མས། ཏེ་ཡར་རྩ་ཁོང་ལུ་གཙུག་ལག་ཁང་བཞེངས་མི་ལོ་རྒྱུས་ཡོད་པ། ཨ་ནི་གི་ལྟེ་བ་ལུ་གཙུག་ལག་ཁང་། ད་ཨ་ནི་བཀྲ་ཤིས་ལྷུན་གྲུབ་ཞེས་པ་ཅིག་བཞེངས་བཞག་ཡི་ཟེར་གྲུབ་ཐོབ་རིན་པོ་ཆེ་གིས་བཞེངས་མི་འདི་མས། ཚེ་བློས་ཐོངས་སྒྲུབ་པ་བྱས། ད་ཨ་ནི་འདི་ཚུ་ནང་ལུ་ད་ང་བཅས་ར་ཚེ་བློས་བཏང་སྟེ་གི་སྦེ་ཏེ་སྒྲུབ་པ་རྐྱབ་པ་ཅིན་དབང་པོ་རབ་ཞག་བདུན་ལས་ཏེ་དངོས་གྲུབ་ཐོབ་ནི། འབྲིང་གི་ཟླ་བ་བདུན་ནང་ལུ་ཏེ་དངོས་གྲུབ་ཐོབ་ནི། ཐ་མ་ཡང་ཏེ་ལོ་བདུན་ལས་ཏེ་དངོས་གྲུབ་ཐོབ་པའི་ཟེར་ཐོབ་པ་འདུག་ཟེར། གནས་མཆོག་འདི་རྣམས་བསྐོར་ན་ཟེར། ཏེ་ད་ཨ་ནི་བཟུམ་གྱི་ད་གནས་ཏེ་མར་ཙཱ་རི་རྙིང་པ་ཙཱ་རི་གསར་མ་ད་ག་ཏེ་ར་བསྐོར་དོ་ཅོག་ར་འཐདཔ་སྦེ་སྨོ། ཏེ་ཨ་ནི་འདི་ཚུ་བསྐོར་བ་ཅིན་ཕྱི་མ་ངན་སོང་དུ་སྐྱེ་བ་མ་པ་ལས་ངན་སོང་དུ་སྐྱེ་མི་དགོ་ཟེར་མི་འདི་ང་ར་གིས་ཁས་ལེན་ཚུགས་ཟེར། ཏེ་དམ་ཚིག་ལུ་གནས། ཏེ་ད་ང་བཅས་ར་ད་གཙོ་བོ་འདི་དམ་ཚིག་སྲུང་ནི་འདི་ཁག་ཆེ། སེམས་ཅན་གྱི་སྲོག་མ་བཅད། དེ་བཟུམ་སྦེ་ཉིན་མ་རེ་རེ་བཞིན་དུ་ལུ་མ་ཎི་བརྒྱ་རྩ་རེ་ཏེ་མ་ཆག་པར་ཏེ་བགྱང་པ་ཅིན་ཏེ་ད་གནས་འདི་བསྐོར་བའི་གི་སྐབས་འདི་ལུ་ད་གནས་འདི་བསྐོར་ཚརཝ་ཅིག་གིས་མི་བཏུབ་པས། ཏེ་གནས་འདི་བསྐོརཝ་ད་ལུ་དེ་དང་མཐུན་མི་གི་དམ་ཚིག་ཏེ་སྲུང་དགོ་པས་སྨོ། ཨ་ནི་འདི་ཚུ་མས། ད་དྲང་དོན་ལྟར་དུ་འབད་བ་ཅིན་ངེས་དོན་ལྟར་དུ་འབད་བ་ཅིན་ད་ང་བཅས་ར་ད་ལྟོ་ཕྱི་ཁ་གི་གནས་འདི་ཚུ་ཆ་མཉམ་ར་ནང་རང་གི་ཏེ་ད་རྡོ་རྗེ་གི་ལུས་ཁམས་དྲུག་ལྡན་འདི་ལུ་ཚང་ནི་འདི་གིས་ཏེ་ནང་གི་འདི་བཀོད་པ་འདི་ཕྱི་ཤར་ཡི་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ངེས་དོན་ལུ་འབད་བ་ཅིན་ཏེ་གནས་ཁྱད་པར་འཕགས་པ་འདི་ཏེ་རང་རང་གི་རྡོ་རྗེ་གི་ལུས་ཁམས་དྲུག་ལྡན་འདི་ཨིན་པས། ཡི་དམ་ཟེར་རུང་རྟེན་ཟེར་རུང་ཁྱད་དུ་འཕགས་པ་འདི་ཏེ་རང་གནས་རིག་པའི་གི་ཡེ་ཤེས་ཁམས་བདེ་བར་གཤེགས་པའི་སྙིང་པོ་འདི་ཨིན་པས། ཨིན་མས། ཨ་ནི་ངོ་ཤེས་པ་ཅིན་སངས་རྒྱས་ནི་མས། ངོ་མ་ཤེས་པ་ཅིན་འཁོར་བར་འཁྱམས་ནི་མས། ད་གནས་ངོ་མ་འདི། དེ་བཟུམ་སྦེ་ཏེ་ད་རྗེ་བཙུན་མི་ལ་རས་པ་གིས་ཧེ་མ་རས་ཆུང་པ་ལུ་ད་གསུངས་མི་གི་གདམས་ངག་ཡོད་པ། རས་ཆུང་གནས་བསྐོར་བར་འགྱོ་ནི་ཟེར་བའི་སྐབས་སུ་ལུ་ད་དེ་ཚུ་ཕར་བཞག་ལགས། ད་ཨ་ནི་འབདཝ་ད་ལུ་ཏེ་ད་ག་ཅི་ལོ། ད་ཨ་ནི་ད་གཙོ་བོ་འདི་ཨ་ནི་མས་པ་ཏེ་ན། ད་དེ་ལས་སྤྱིར་བཏང་གི་ནང་ང་བཅས་ཀྱི་ལུས་ལུ་ཏེ་རྩ་ལུ་བཤད་པ་ཅིན་རྩ་རྐྱང་མ་རོ་མ་དབུ་མ་ཟེར་གསུམ་ཨིན་པས་སྨོ། ད་སྟོང་ཉིད་ཀྱི་དོན་རྟོགས་པའི་སྐབས་ལུ་དབུ་མ་ཨིན་མས། ཏེ་ག་དེ་སྦེ་ཚུར་མདོར་བསྡུ་བ་ཅིན་ཏེ་ཆོས་ག་འབད་མི་འདི་ཏེ་རྒྱལ་ཁ་ཐོབ་མས། སྡིག་པ་ག་འབད་མི་འདི་ཕམ་ཨིན་ཟེར། ཏེ་རྒྱལ་ཕམ་འདི་ང་བཅས་ར་གིས་ཤེས་དགོ་ཟེར། མི་ལུས་རིན་པོ་ཆེ་འདི་ཐོབ་པའི་གི་ནང་ན་ལུ། ནང་གི་གནས་སྒོ་འདི་ཏེ་ད་ཡང་གནས་ཕྱིའི་གནས་ནང་གི་གནས་གསང་བའི་གནས་འབདཝ་ད་ལུ་ད་གནས་སྒོ་འདི་ད་ག་དེ་སྦེ་ཕྱེ་དགོ་ཟེར་བ་ཅིན་ད་དེ་ཚུ་གྲུབ་ཐོབ་རིན་པོ་ཆེ་གི་རྣམ་ཐར་ནང་ལུ་ཆ་ཚང་མི་ཐོན་ལགས། དེ་ཁོ་ར་ཕར་གནས་ཡུལ་སོ་སོ་སྦེ་འབད་ནི་འདི་གིས། ཨ་ནི་འབདཝ་ད་ལུ་ད་ནང་གི་གནས་སྒོ་འདི་དགེ་སློང་ལྔ་གི་ལུང་བསྟན་འདི་གིས་སྦེ་ཕྱེ་འོང་ཟེར། ད་མངའ་རིས་ལོ་ཙཱ་བ་གིས་གཙོས་པའི་དགེ་སློང་ལྔ་གིས་སྒོ་ཕྱེ་ནི་ཡོད་པ། གསང་བའི་གནས་སྒོ་འདི་སྐྱེ་མེད་ལྔ་གི་ལུང་བསྟན་འདི་གིས་ཕྱེ་དགོ་ཟེར། དཔལ་འཁོར་ལོ་སྡོམ་པའི་གི་དཀྱིལ་འཁོར་འདི་ནང་ཏེ་དེ་ལས་སྐྱེ་མེད་སྤྱི་ལུ་ལུང་བསྟན་འདི་གིས་སྦེ་ཏེ་ཨ་ཅེ་ཆོས་ཀྱི་སྒྲོན་མ་ཨིན་མི་ཟེར་ཅིག་ཡོད། དེ་གིས་ལུང་བསྟན་འདི་གནས་སྒོ་ཕྱེ་ཡི་ཟེར། ད་ཨ་ནི་གནས་ཡུལ་འདི་ཚུ་ཏེ་ད་སོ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 ་སྦེ་ཏེ་ད་བཀོད་དེ་ཡོད་གསུངས་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཕྱིའི་གནས་ནང་གི་གནས་གསང་བའི་གནས་ཟེར་ཏེ་གནས་ལུ་ཨ་ནི་སྦེ་འགྱོ་དགོ་ཟེར། ཕྱི་ན་ཡོད་པའི་གི་གནས་ནང་ལུས་ལུ་ཏེ་ཚང་ཟེར། ད་ཨ་ནི་འབདཝ་ད་ལུ་ཏེ་ད་དེ་ཚུ་གི་གནས་ཀྱི་བཤད་པ་དང་བཅས་པ་སྦེ་ཏེ་ད་གསུངས་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་དེ་ལས་ཁྲ་ཡུལ་ལས་སྦེ་ཏེ་ཕར་རིམ་པ་བཞིན་དུ་མཁའ་འགྲོ་གསང་ཕུ་ཟེར་མི་ནང་ལུ་བྱོན། ད་ཨ་ནི་མཁའ་འགྲོ་གསང་ཕུ་ཟེར་མི་ནང་ལུ་བྱོནམ་ད་ལུ་ཏེ་ད་ བདེ་མཆོག་མཁའ་འགྲོ་རྒྱ་མཚོ་གི་ལྷ་ཚོགས་ཆ་མཉམ་དེ་ནང་ལུ་ཞལ་གཟིགས། དེའི་ནང་ལས་ཏེ་མཁའ་འགྲོ་ཁྲོས་མ་ནག་མོ་གི་ལུང་བསྟན། ཏེ་ད་གྲུབ་ཐོབ་རིན་པོ་ཆེ་ལུ་ལུང་བསྟན་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་སངས་རྒྱས་ཀྱི་བསྟན་པ་མཐར་ཐུག་ད་ལྟ་སྙིགས་མ་ལྔ་བདོ་གི་དུས་ནང་ལུ་ཏེ་ད་དུས་གསུམ་རྒྱལ་བ་ཐམས་ཅད་ཀྱི་ཐུགས་ཀྱི་སྤྲུལ་པ་རིག་འཛིན་པདྨ་འབྱུང་གནས་ཀྱི་རྒྱལ་ཚབ་ཏེ་རྗེ་གྲུབ་ཐོབ་ཆེན་པོ་ཐང་སྟོང་རྒྱལ་པོ་མཆོག་ར་ཨིན། ད་ཁྱོད་ཀྱི་ཨོ་རྒྱན་ཐུགས་ཀྱི་སྲས་ཨིན། ཨ་ནི་འབདཝ་ད་ལུ་སྣ་ཚོགས་ཕྲིན་ལས་ལྷུན་གྱིས་གྲུབ་པའི་གི་སྒོ་ནས་ཏེ་འགྲོ་བ་སེམས་ཅན་ཐམས་ཅད་འདུལ་ནི་གི་དོན་དག་ལུ་ཏེ་ད་སྔོན་ཆད་ཧེ་མ་ཏེ་ད་བོད་གངས་ཅན་གྱི་ལྗོངས་ལུ་མ་གྲགས་པའི་གི་དགེ་བའི་གི་ཚོགས་སྐུ་གསུང་ཐུགས་ཀྱི་རྟེན་བཞེངས་ནི། ཆུ་ལུ་ལྕགས་ཟམ་བཏགས་ནི། གྲུ་ཤན་བཙུགས་ནི་ལ་སོགས་པ་དགེ་བའི་ཚོགས་དཔག་ཏུ་མེད་པ་གྲུབ། ཁྱོད་ཀྱི་བདེ་དགེ་བྲན་དུ་འཁོལ། ཏེ་ཁྱོད་ར་ལྟ་བུ་ན་བུ་ཐུགས་གཡོ་བ་མེད་པ་ཆོས་ཉིད་ཀྱི་ངང་ལུ་བཞུགས། ཚེ་ཡི་གི་རིག་འཛིན་ཏེ་ད་དངོས་གྲུབ་ཐོབ་པ་ཨིན་ཟེར། ད་གྲུབ་ཐོབ་རིན་པོ་ཆེ་ལྕགས་ཟམ་པ་ཁྱོད་ལུ་ལོག་ལྟ་དང་ཐེ་ཚོམ་མ་བྱེད། ཏེ་ད་དད་པ་སྐྱེས་པ་ཅིན་ཚེ་འདི་ལུ་མཆོག་གི་དངོས་གྲུབ་ཐོབ་ནི། ལ་ལུ་ཅིག་གིས་དེ་ལྟ་བུའི་གི་ལུང་བསྟན་འདི་ཚུ་མི་བདེན་འོང་ཟེར་ཏེ་ལོག་ལྟ་དང་ཐེ་ཚོམ་སྐྱེས་འབད་བ་ཅིན་ཏེ་ཚེ་ཕྱི་མ་ལུ་ཏེ་ད་ཨ་ནི་གི་ཏེ་ང་བཅས་ར་ཚེ་འདི་ལུ་ཡང་ཏེ་ཚེ་ཐུང་ནི་ནད་མང་ནི་དང་ཏེ་ཕྱི་མ་ཏེ་དམྱལ་བའི་གི་གནས་སུ་ལྷུང་སྟེ་གི་སྡུག་བསྔལ་དཔག་ཏུ་མེད་པ་མྱོང་དགོ་ཟེར། ད་དེ་ལས་གྲུབ་ཐོབ་རིན་པོ་ཆེ་འདི་ལུ་ཏེ་ང་བཅས་ར་ད་གྲུབ་ཐོབ་རིན་པོ་ཆེ་འདི་ང་བཅས་ར་སངས་རྒྱས་ཐམས་ཅད་ཀྱི་ཏེ་ད་ཐུགས་ཀྱི་སྤྲུལ་པ་རིག་འཛིན་ཆེན་པོ་པདྨ་འབྱུང་གནས་ཀྱི་སྲས་ཨིན་ཟེར་མས་པ་སྨོ། ད་ཨ་ནི་འབདཝ་ད་ལུ་ཏེ་ད་དེ་ལུ་དད་པ་སྐྱེས། གྲུབ་ཐོབ་རིན་པོ་ཆེ་གི་མཚན་ཙམ་ཅིག་ལུ་བརྟེན་ད་དད་པ་སྐྱེས་མོས་པ་སྐྱེས་འབད་བ་ཅིན་ཏེ་ང་བཅས་ར་ཚེ་སྔོན་གྱི་ལས་ཡོད་རུང་ཟད། ཚེ་འདི་ལུ་འབད་ས་ཅིག་རུང་ནད་མེད་ཚེ་རིང་རང་གཞན་གྱི་དོན་བདེ་སྐྱིད་ཀུན་ཏུ་སྐྱེ་བ་འོང་ཟེར། ཨ་ནི་ལུང་བསྟན་འདི་ཁྱོད་ཀྱིས་གསང་ནི་མི་འོང་ཟེར། ད་ང་རའི་གི་ལུང་བསྟན་ང་ར་གིས་བཤད་དེ་གི་རོགས་ཀྱི་མི་གིས་ཡིད་མི་ཆེས་ཟེར་མ་འབད་བ་ཅིན་ད་དེ་ལུང་བསྟན་ཁྱོད་ར་གིས་བཟོ་བཟོཝ་མེན་ཟེར། མཁའ་འགྲོ་ཁྲོས་མ་ནག་མོ་གིས་ཏེ་ད་ལུང་བསྟན་འདི་ཚུ་ཏེ་དབྱིངས་ཀྱི་ཡེ་ཤེས་ཀྱི་མཁའ་འགྲོ་མ་འདི་ཚུ་གིས་གནང་གནང་མི་ལུང་བསྟན་ཨིན། ཁྱོད་ཀྱིས་འབད་ས་ཅིག་རུང་གསང་མི་བཏུབ། ང་ལུ་ལུང་བསྟན་ཨ་ནི་སྦེ་ཡོད་ཟེར་མི་འདི་ཀུན་ལུ་བསྒྲག་དགོ་ཟེར། བར་ཆད་བདུད་ཀྱི་གནོད་པ་ཏེ་བར་ཆད་བདུད་ཀྱི་གནོད་པ་མ་འོངམ་འདི་ཏེ་མཁའ་འགྲོ་ཁྲོས་མ་ནག་མོ་ང་ར་གིས་སྲུང་ཟེར། ད་ཨ་ནི་འབད་ཞིནམ་ལས་ཏེ་ཁྲོས་མ་ནག་མོ་འདི་ཏེ་ང་བཅས་ར་ག་ཅི་ལོ་བྲག་འདི་ལུ་ཏེ་ཐིམ་སྟེ་གི་ཡར་སོ་ཡི་ཟེར་མས་མ། ཏེ་བྲག་འདི་ལུ་ཐིམ་སྦེ་སྦེ། ད་ཨ་ནི་ལས་སྦེ་འབད་ཞིནམ་ལས་སྦེ་ད་ཨ་ནི་གསང་ཕུ་མཁའ་འགྲོ་གསང་ཕུ་ལས་སྦེ་དེ་ལས་ཕར་མཚོ་རྫོང་ཟེར་མི་ནང་ལུ་བྱོན། ད་ཨ་ནི་ལུ་བྱོནམ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཐུགས་ལུ་ད་དེང་སང་གི་ཏེ་ད་སངས་རྒྱས་ཀྱི་བསྟན་པ་འདི་སྙིགས་མ་ལྔ་བདོ་ཨིན། ཏེ་ད་མར་འགྲིབ་ཀྱི་དུས་སུ་སླེབས། ཨ་ནི་གི་སྐབས་སུ་ལུ་ང་བཅས་ར་སེམས་ཅན་འདི་ཚུ་ཏེ་ད་ཚེ་དང་བསོད་ནམས་ག་ཅི་གི་ཐད་ལས་འབད་ས་ཅིག་རུང་དམན། ད་ཨ་ནི་སྦེ་འབདཝ་ད་ལུ་ཏེ་སྟེང་གདོན་གཟའ་དང་རྒྱུ་སྐར་འོག་གདོན་ཀླུ་དང་ས་བདག་ཏེ་བར་གདོན་བཙན་དང་རྒྱལཔོ་འདི་ཚུ་གིས་ད་ང་བཅས་ར་སེམས་ཅན་ཐམས་ཅད་ཀྱི་ཚེ་སྲོག་དབང་ཐང་རླུང་རྟ་ཏེ་བྱ་བ་ལམ་ལུ་ཆ་མཉམ་ལུ་གནོད་དེ་གི་སྦེ་ལ་ལུ་ཅིག་ལུ་ཀླུ་ཡི་ནད་ཟིན། ལ་ལུ་ཅིག་ལུ་བཙན་གྱི་ནད། ལ་ལུ་ཅིག་ཡང་ནམ་མཁའ་ལས་མར་གྱི་ད་གཟའ་ཕོག་སྟེ་གི་སྦེ་གཟའ་ཡི་ནད། ད་ཨ་ནི་འདི་ཚུ་གིས་ཏེ་སེམས་ཅན་མང་པོ་ཅིག་ལུ་ཏེ་ང་བཅས་ར་གནོད་འཚེ་འབདཝ་ཨིན་པས་ཟེར། ད་ཨ་ནི་ཏེ་དེ་དག་ཐམས་ཅད་ད་མ་འོངས་པ་ནང་ལུ་རྒྱུན་འདི་ག་ཅི་ཚུགས་ནི། ཏེ་ད་དེ་ཉུང་ངུ་སྦེ་ཏེ་བཟོ་ནི་གི་ཆེད་དུ་ལུ་ཏེ་ད་སྐྱེ་འགྲོ་རྣམས་ཏེ་ཚེ་སྲོག་འཕྲོག། ད་ཨ་ནི་འདི་ཚུ་ལུ་ཕན་པའི་གི་ཆེད་དུ་ལུ་ད་ང་གིས་ད་ཐུགས་དམ་ཅིག་ཏེ་གནང་དགོ་ནི་མས་ཟེརཝ་ད་ལུ་ཏེ་སྐུ་རྒྱབ་ཕར་རིའི་རྒྱལ་པོ་རི་རབ་ལུ་གཏད། ཞལ་འཛམ་བུ་གླིང་ལུ་གཟིགས་ཏེ་གི་སྦེ་ཏེ་འཛམ་གླིང་གི་ཏེ་ད་ཡུལ་གྲུ་འདི་ཆ་མཉམ་ར་ཏེ་གྲུབ་ཐོབ་རིན་པོ་ཆེ་གི་ཞབས་རྡོ་རྗེ་སྐྱིལ་མོ་ཀྲུང་གི་ཆར་པ་སྦེ་མནན་ཏེ་གི་སྦེ་ཆོས་ཉིད་མི་འགྱུར་གྱི་མཉམ་བཞག་གི་ངང་ལུ་ཏེ་ད་ཞག་21་ད་ཨ་ནི་སྦེ་མཉམ་བཞག་སྦེ་བཞུགས་ཏེ་གི་སྦེ་ད་ཨ་ནཱ་ལས་སྦེ་ཏེ་ད་སྟེང་གདོན་གཟའ་དང་རྒྱུ་སྐར་བར་གདོན་བཙན་དང་རྒྱལཔོ་འོག་གདོན་ཀླུ་དང་ས་བདག་འདི་ཚུ་ཆ་མཉམ་ར་དམ་ལུ་བཏགས་ཏེ་གི་སྦེ་ནཱ་ལས་ཕར་འགྲོ་བ་སེམས་ཅན་ཐམས་ཅད་ལུ་གནོད་འཚེ་ཧེ་མ་བཟུམ་སྦེ་འབད་ནི་མེད་པས། ཏེ་ད་ག་དེམ་ཅིག་སྦེ་ཁྱོད་ཀྱིས་འབད་བ་ཅིན་ཏེ་ད་ལྟོ་ང་གིས་ཞི་བའི་གི་སྒོ་ལས་བཤདཔ་ཨིན་ཟེར། ལྟ་མ་ང་དྲག་པོ་ཁྲོས་པའི་གི་སྒོ་ལས་ཏེ་ད་ཁྱོད་ར་འབད་དེ་འབད་ས་ཅིག་རུང་ག་ར་ཨིན་རུང་འབད་ས་ཅིག་རུང་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཟེར། ག་དེམ་ཅིག་སྦེ་ཞི་བའི་དམ་ལུ་མ་གནས་པར་ཏེ་གནོད་བྱེད་གདོན་བགེགས་འབྱུང་པོ་འདི་ཚུ་གིས་ཏེ་ཡང་བསྐྱར་གནོད་པ་བསྐྱལ་བ་ཅིན་ད་ཁྱེད་འཁྲུལ་སྣང་བག་ཆགས་ཀྱི་ཡིད་གཟུགས་འདི་ཚུ་ང་གིས་ཕྲིན་ལས་ཐོགས་མེད་ཀྱི་ལྕགས་ཀྱུ་གིས་བཀུག། ཐུགས་རྗེ་ཚད་མེད་ཀྱི་ཞགས་པ་གིས་བཅིངས། འཆུག་མེད་རྡོ་རྗེ་གི་ལྕགས་སྒྲོག་གིས་བཅུག། ཧཱུྃ་སྒྲ་དྲག་པོ་གིས་ཏེ་མྱོས་བརྒྱལ་འབད་བའི་ཚེ་ན་ལུ་ཏེ་ད་ཁྱོད་རའི་ལཱ་ཁག་རྐྱབ་འོང་ཟེར་ཨིན་མས། ཏེ་སྟོང་ཉིད་ཡིན་པའི་གི་ར་བ་བཅུག། ཡེ་ཤེས་ཀྱི་རང་སྣང་གི་མེ་ཡིས་བསྐོར། འཁྲུལ་སྣང་གནོད་སེམས་ལ་ལོངས་སྤྱོད་ཡོད་དེ་གི་སྦེ་དེ་ལྟ་བུའི་གི་དྲག་ལས་ང་འབད་མ་དགོཔ་ཅིག་ཁྱེད་ཀྱིས་ད་ལྟོ་ང་གིས་ཏེ་ཞི་བ་བྱང་ཆུབ་ཀྱི་སེམས་དང་ལྡན་པའི་སྒོ་ནས་རྒྱུ་འབྲས་ཀྱི་ཆོས་བཤད་པའི་སྐབས་སུ་ལུ་ཉན་ཟེར། ག་དེམ་ཅིག་སྦེ་མ་ཉན་པ་ཅིན་ཏེ་ང་གིས་ལྟ་མ་ཏེ་དྲག་པོ་ཁྲོས་པའི་གི་སྐུ་རུ་བཞེངས་ཏེ་གི་ཁྱེད་ཆ་ཁྱབ་དམ་ལུ་བཏགས་ནི་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཁྱེད་ཀྱིས་ནཱ་ལས་ཕར་མི་བསོད་ནམས་དམན་པའི་གི་རྒྱུ་ལུ་མ་འགྱུར། གློ་བུར་དུ་མི་ཡི་གི་ཚེ་སྲོག་མ་འཕྲོག། དེ་བཟུམ་སྦེ་སེམས་ཅན་གྱི་ལུས་སེམས་ད་ལྟ་གདོན་གྱིས་ཟིན་ཡོད་མི་འདི་ཚུ་ཡང་སྟེང་གདོན་ཨིན་རུང་བར་གདོན་ཨིན་རུང་འོག་གདོན་ཨིན་རུང་ཏེ་ཆ་མཉམ་ར་ཏེ་བཏང་སྟེ་གི་སྦེ་ཏེ་རང་རང་སོ་སོ་གི་གནས་སུ་ལུ་ཞི་བར་གནས་པར་གྱིས་ཤིག་ཟེར་ཏེ་གསུངས་ཏེ་གི་སྦེ་ཏེ་ཨ་ནི་སྦེ་ཏེ་ད་སྣང་སྲིད་ཀྱི་ལྷ་འདྲེ་ཐམས་ཅད་ཆ་མཉམ་ར་ ཏེ་རྡོ་རྗེ་ཕྱག་རྒྱ་གཉན་པོ་གིས་བཙན་ཏེ་ཟི་འོག་ཏུ་མནན་ཏེ་གིས་དམ་ལུ་བཏགས། དེ་སྦེ་ཏེ་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་འདི་ཚུ་ཡང་ཏེ་ད་སྟེང་གདོན་འོག་གདོན་བར་གདོན་ག་ཅི་ཟིན་ཏེ་འབད་ས་ཅིག་རུང་ཆ་མཉམ་ར་ཚར་གཅིག་ཏེ་ནད་དང་གདོན་ཐམས་ཅད་ལས་གྲོལ་ཏེ་གིས་སྦེ་ཏེ་ནཱ་ལས་ཕར་གྲུབ་ཐོབ་རིན་པོ་ཆེ་གིས་ད་མེན་ནཱ་ལས་ཕར་ཏེ་སྟེང་གདོན་འོག་གདོན་བར་གདོན་གྱི་གནོད་པ་འདི་ཚུ་ཏེ་རྒྱུན་འདི་ཏེ་བཅད་མི་ཚུགས། ཨིན་རུང་ཏེ་ཧེ་མ་ལས་ཡང་ཉུང་སྦེ་ཏེ་ཐོན་འོང་ཟེར་ཏེ་གྲུབ་ཐོབ་རིན་པོ་ཆེ་ཏེ་དེ་སྦེ་ཞལ་གྱིས་བཞེས་ཏེ་གིས་སྦེ་ཏེ་འབད་བའི་ལོ་རྒྱུས་ཨིན་པས།